སྐུ་གཟུགས་བཟང་པོ། ད་ང་བཅས་ནཱ་བྱང་ཐིམ་ཕུག་གི་ཏེ་མི་མང་རྩེད་འགྲན་གྱི་ཏེ་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་དང་པ་ར་ང་བཅས་ར་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་དང་ཏེ་ནང་དོན་ཉིད་ལས་ད་རེས་ང་བཅས་ར་ནཱ་ལས་རིམ་འགོ་འདྲེན་འཐབ་མི་ཚུ་གི་ཁ་ཐུག་ལས་སྦེ་ཏེ་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ་ལགས། ད་གཞན་དེ་བཞིན་ང་བཅས་ལས་རིམ་འགོ་བཙུགསཔ་ད་ལུ་ཏེ་ནཱ་ལས་མར་ང་བཅས་ར་ལས་རིམ་གྱི་སྒྲིག་གཞི་དང་ལམ་ལུགས་འདི་ཚུ་ནཱ་ལས་མར་ཞུ་དགོཔ་སྦེ་ཨིན། ཨིན་དེ་འབད་ཟེར་ཅི་རུང་ད་ཧ་ལམ་ང་བཅས་ལས་རིམ་མཇུག་བསྡུ་རན་པ་ལུ་ད་ཉིནམ་གཉིས་དེ་ཅིག་ར་ཨིན་ལགས། ད་ད་རིས་ཉིནམ་གཅིག་དང་དེ་ནངས་པ་ལས་ང་བཅས་ཀྱི་མི་མང་རྩེད་འགྲན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཁ་ཐུག་ལས་ད་སྒྲིག་གཞི་དང་ལམ་ལུགས་འདི་གུ་ལུ་ཏེ་གནམ་མེད་ས་མེད་ཅིག་ནཱ་ལས་མར་ཞུ་དགོཔ་མེད་ཟེར་ཞུ་ནི། དེ་ཞུ་མི་འདི་ག་ཅི་སྨོ་ཟེར་བ་ཅིན་ད་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ང་བཅས་ལས་རིམ་འདི་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ངེད་ཅག་ཚུ་གི་ཁ་ཐུག་ལས་སྒྲིག་གཞི་ག་དེ་སྦེ་ཨིན་ན་ལམ་ལུགས་ག་དེ་སྦེ་ཨིན་ན་དེ་ནང་ལུ་འབད་ཆོགཔ་མ་ཆོགཔ་ད་ང་བཅས་ར་ནཱ་བཅའ་མར་གཏོགས་མི་འདེམས་ངོ་ཚུ་གི་ཁ་ཐུག་ལས་འབད་དགོཔ་བཞག་དགོཔ་ག་ཅི་ཡོད་ག། དེ་བཟུམ་སྦེ་ང་བཅས་ར་མར་ལས་ཏེ་ལྟདམོ་གཟིགས་པར་བྱོན་མི་ད་འདེམས་ངོ་ཚུ་གི་རྒྱབ་སྐྱོར་པ་སྦེ་བྱོན་གནང་མི་ཚུ་གི་ཁ་ཐུག་ལས་དེ་ནང་ལུ་ཏེ་སྒྲིག་གཞི་འདི་ཚུ་ག་དེ་སྦེ་ཡོད་ག་འདི་ཚུ་ང་བཅས་ཨ་རྟག་ར་ཞུ་ཞུ་ས་ར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་དུས་ཚོད་འཕྲོ་བརླག་འགྱོཝ་མས་མནོ་སྟེ་གིས་སྦེ་འདི་ཚུ་གནམ་མེད་ས་མེད་ཅིག་ཞུ་ནི་མེད་ཟེར་ཞུ་ནི། ཨིན་རུང་ད་རིས་ང་བཅས་ར་བྱང་ཐིམ་ཕུག་གི་ཏེ་མི་མང་རྩེད་འགྲན་གྱི་ལས་རིམ་འདི་འགོ་འདྲེན་འཐབ་ད་ལུ་ཏེ་འདི་ནང་ལུ་ཏེ་ང་བཅས་ར་ནཱ་སྐུ་མགྲོན་གཙོ་བོ་སྦེ་ཏེ་ཐིམ་ཕུག་རྫོང་ཁག་གི་ཏེ་རྫོང་ཁག་གི་བཙག་འཐུ་མཉམ་འབྲེལ་སྤྱི་ཁྱབ་རྫོང་བདག་དེ་བཟུམ་སྦེ་རྫོང་རབ་དེ་ལས་འདི་གིས་མ་དོ་བར་ང་བཅས་ར་ཁྲིམས་སྲུང་གི་ཁ་ཐུག་ལས་ཏེ་ནཱ་ཆ་འོག་གི་འགོ་བདག་དང་དེ་བཟུམ་སྦེ་ར་ཏེ་གཞན་མི་ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་གནང་མི་དང་ངོས་ལེན་འགོ་དཔོན་ཨིན་པས། དེ་བཟུམ་སྦེ་ང་བཅས་ར་བཙག་འཐུ་གི་རྒྱལ་ཡོངས་ཀྱི་ལྟ་རྟོག་པ་དང་ལྟ་རྟོག་པ་དེ་ལས་བཙག་འཐུ་ནང་ལུ་གཞན་མི་ཆ་རོགས་མཛད་གནང་མི་གི་ལས་རོགས་པ་དང་དེ་བཟུམ་སྦེ་ར་ཏེ་ང་བཅས་ར་ནཱ་འདེམས་ངོ་གཉིས་ལུ་རྒྱབ་སྐྱོར་མཛད་གནང་མི་ཏེ་མང་རབས་ཅིག་ར་བྱོན་གནང་ནུག། འདི་ལུ་ཡང་ད་རེས་ཏེ་ང་བཅས་ར་དུས་ཚོད་ད་རེས་ཏེ་ཐིམ་ཕུག་ལུ་ཏེ་གནམ་མེད་ས་མེད་ད་ལམ་སྐུ་ཡང་སིག་སི་ཅིག་མས། ཨ་ནི་འབད་རུང་ཏེ་ག་ར་གིས་རྩ་འགེངས་ནཱ་ལྷོདཔ་བྱོན་གནང་མི་འདི་ལུ་ག་ཅི་དེ་ཅིག་ཏེ་ང་རའི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་ནཱ་འདེམས་ངོ་གཉིས་ཀྱི་ངོ་སྤྲོད་འདི་མ་ཞུ་བའི་གི་ཧེ་མ་ཏེ་ནཱ་བཞུགས་ཐངས་ཀྱི་རིམ་པ་ད་འདི་ཚུ་ག་དེ་སྦེ་ཨིན་ན་འདི་ཚུ་ག་ར་གིས་མཁྱེན་ལགས། ད་བཞུགས་ཐངས་ཀྱི་རིམ་པ་འདི་ཚུ་ཡང་ཏེ་རང་སོའི་གི་མར་ལས་ཁ་ཐུག་སྦེ་ཏེ་ཨང་གྲངས་འཐུ་ཞིནམ་སྦེ་ཏེ་ད་རེས་བཟུམ་ཅིག་འབད་བ་ཅིན་ནཱ་གསལ་བཤད་ཀྱི་གོ་སྐབས་དང་པ་འདི་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་མས། གོ་སྐབས་གཉིས་པ་འདི་ཏེ་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དེ་སྦེ་ཐོབ་ཅི་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་ལས་མར་གསལ་ཞུ་འདི་ཚུ་ཕུལཝ་ད་ཏེ་རིམ་པ་འདི་ཚུ་ཏེ་སྤྱིར་བཏང་གི་ལམ་ལུགས་དང་འཁྲིལ་ཏེ་གིས་སྦེ་ར་ཏེ་དེ་སྦེ་ར་ཨིན་ཟེར་ཞུ་ནི་ལགས། ད་ནཱ་ལས་མར་ང་རའི་ཁ་ཐུག་ལས་ད་འདེམས་ངོ་གཉིས་ཀྱི་ངོ་སྤྲོད་ད་ཐུང་ཀུ་ཅིག་ཞུ་གེ་ཟེར་ཞུ་ནི། ཏེ་ད་ཁོང་ར་འདེམས་ངོ་གི་མཚན་ཅིག་དེ་ལས་ཁོང་ར་གི་ཤེས་ཡོན་མཐོ་ཤོས་ག་ཅི་སྦྱང་ཡི་ག་ཏེ་ལཱ་གི་ཉམས་མྱོང་ཅིག་ཏེ་ནཱ་ལས་མར་དེ་སྦེ་ཞུ་དོ་ཟེར་ཞུ་ནི། ད་དང་པ་ར་ཏེ་ནཱ་ལས་མར་ད་རེས་གསལ་ཞུ་ཕུལ་མི་འགོ་དང་པ་འདི་ཏེ་འབྲུག་ཕུན་སུམ་ཚོགས་པ་ཨིན་མས་ཟེར་ཞུ་ནི། དེ་འབདཝ་ལས་ད་འབྲུག་ཕུན་སུམ་ཚོགས་པའི་གི་འདེམས་ངོ་གི་ངོ་སྤྲོད་འདི་ཞུ་གེ། ད་འདེམས་ངོ་མོ་ར་གི་མཚན་འབད་བ་ཅིན་ལི་ལི་དབང་ཕྱུག་ཟེར་དེ་སྦེ་ཞུཝ་མས་ཟེར་ཞུ་ནི་ལགས། ད་ཤེས་ཚད་འདི་འབད་བ་ཅིན་ཏེ་མི་དམངས་སྲིད་བྱུས་ཀྱི་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་དེ་སྦེ་སྦྱང་ནུག་ཟེར་ཞུ་ནི། ཏེ་ལཱ་གི་ཉམས་མྱོང་འདི་འབད་བ་ཅིན་འབྲུག་བརྡ་བརྒྱུད་གཞི་ཚོགས་ནང་ལུ་ཏེ་བཀོད་ཁྱབ་མདོ་ཆེན་སྦེ་ཕྱག་ཞུ་ཞིནམ་ལས་སྦེ་ཏེ་ད་རེས་ཏེ་སྲིད་ཚོགས་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འབྲུག་ཕུན་སུམ་ཚོགས་པའི་གི་འདེམས་ངོ་སྦེ་ཏེ་ནཱ་བྱང་ཐིམ་ཕུག་ལས་ཏེ་ཐོནམ་མས་ཟེར་ཞུ་ནི་ལགས། དེ་བཟུམ་སྦེ་ར་ཨང་གཉིས་པ་ནཱ་ལས་མར་གསལ་ཞུ་གཉིས་པ་ཕུལ་མི་འདི་ཏེ་འབྲུག་མཉམ་རུབ་ཚོགས་པའི་གི་འདེམས་ངོ་ཨིན་ཟེར་ཞུ་ནི། ཏེ་མོ་རའི་མཚན་འདི་འབད་བ་ཅིན་བདེ་ཆེན་དབང་མོ་ཟེར་དེ་སྦེ་ཞུཝ་མས། ད་ཤེས་ཚད་འདི་འབད་བ་ཅིན་ཏེ་མི་དམངས་གསོ་བའི་གི་ནང་ལུ་ཏེ་གཙུག་ལག་གོང་མའི་གི་ཏེ་ཤེས་ཚད་འདི་དེ་སྦེ་སྦྱང་ནུག་ཟེར་ཞུ་ནི་ལགས། ཏེ་ལཱ་གི་ཉམས་མྱོང་འདི་འབད་བ་ཅིན་ཏེ་རྒྱལ་ཁབ་བརྒྱད་ཀྱི་ནང་ལུ་གསོ་བའི་གི་རིམ་ལུགས་ནང་ལུ་ཞབས་ཏོག་དང་གྲོས་བསྟུན་པ་སྦེ་དེ་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ད་ང་རའི་ཁ་ཐུག་ལས་ཏེ་འདེམས་ངོ་གཉིས་ཀྱི་ངོ་སྤྲོད་འདི་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་ངོ་སྤྲོད་ཀྱི་གསལ་བཤད་ཕུལ་ནི་གི་གོ་སྐབས་དང་པ་འདི་འབྲུག་ཕུན་སུམ་ཚོགས་པ་ལུ་ཨིན། ད་ངོ་སྤྲོད་ཀྱི་གསལ་བཤད་ཀྱི་སྐབས་ལུ་ད་འདེམས་ངོ་མོ་ར་གི་ཁ་ཐུག་ལས་ཏེ་ཚོགས་པའི་གི་ཁས་བླངས་གསལ་བསྒྲགས་གཞི་རྩ་ལྟ་བ་ད་ང་བཅས་ར་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ག་ཅི་ར་ཕུལ་ཏེ་འབད་རུང་སྐར་མ་4་གི་གོ་སྐབས་ཡོད་ཟེར་ཞུ་ནི། ཏེ་གོ་སྐབས་འདི་ལེན་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། རྒྱང་མཐོང་གཟིགས་མི་སྙན་གསན་གནང་མི་དྲག་ཤོས་རྫོང་སྡེ་གིས་དབུ་གཙོས་པའི་གི་ནཱ་བྱོན་གནང་མི་ག་ར་ལུ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཞུ་ནི། ད་ཞག་འགོ་ཐོག་བཙག་འཐུ་ནང་ལུ་འབྲུག་མི་སེར་ཡོངས་ཀྱིས་ང་བཅས་ར་འབྲུག་ཕུན་སུམ་ཚོགས་པ་ལུ་ཡིད་ཆེས་བསྐྱེད་དེ་གིས་ཏེ་ཚོགས་རྒྱན་གྱི་རྒྱབ་སྐྱོར་གནང་སྟེ་ད་རེས་ང་བཅས་སྤྱིར་བཏང་བཙག་འཐུ་ནང་ལུ་བཅའ་མར་གཏོགས་ནི་གོ་སྐབས་ཐོབ་སྟེ་གིས་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ལྷག་པར་དུ་བྱང་ཐིམ་ཕུག་གི་མི་སེར་འདི་ཚུ་གིས་ང་ལུ་བློ་གཏད་དེ་གིས་ཏེ་ཚོགས་རྒྱན་རྒྱབ་སྐྱོར་གནང་མི་འདི་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ད་མི་སེར་དམངས་གཙོ་ཚོགས་པ་དང་བྷུ་ཊཱན་ཀུན་མཉམ་པར་ཊི་ཏེ་ད་རེས་2018་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ཏེ་གིས་མི་སེར་འདི་ཚུ་ལུ་གདམ་ཁ་གནང་མི་འདི་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ནཱ་བུ་ད་རེས་སྤྱིར་བཏང་བཙག་འཐུ་ནང་ལུ་བཅའ་མར་གཏོགས་ནི་གོ་སྐབས་མ་ཐོབ་ཟེར་ཐུགས་མ་ཕམ་ཟེར་ཞུ་ནི། ང་བཅས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་ང་བཅས་མི་སེར་དམངས་གཙོ་ཚོགས་པ་དེ་ལས་བྷུ་ཊཱན་ཀུན་མཉམ་པར་ཊི་གཉིས་ཆ་ར་དང་གཅིག་ཁར་ང་བཅས་ཀྱིས་འབྲེལ་བ་འཐབ་སྟེ་སྤྱི་རུབ་ཀྱི་ཐོག་ལས་སྦེ་ནཱ་བུ་གིས་ཁས་བླངས་ཕུལ་མི་འདི་ཚུ་ང་བཅས་ཀྱིས་ངོས་ལེན་འབད་ནི་ཨིན་ཟེར་ཞུ་ནི། འདི་དང་འདྲཝ་སྦེ་འཐུས་མི་བགྲེསཔ་དྲག་ཤོས་ཚེ་རིང་གིས་ཕྱག་ལཱ་ལེགས་ཤོམ་སྦེ་གནང་གནངམ་ཡོད་མི་འདི་ཚུ་གིས་ང་གིས་འཕྲོ་མཐུད་དེ་གིས་ར་ཏེ་ཁོ་ལས་ལྷགཔ་སྦེ་ང་གིས་ཕྱག་ཞུ་ནི་གི་ཏེ་བྱང་ཐིམ་ཕུག་མི་སེར་ཚུ་ལུ་ཁས་བླངས་དེ་སྦེ་ཡོད་ཟེར་ཞུ་ནི། ང་བཅས་འབྲུག་ཕུན་སུམ་ཚོགས་པ་གི་འཆར་སྣང་ངོ་མ་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་རྒྱལ་དབང་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་གིས་ཏེ་ང་བཅས་ར་རྒྱལ་ཁབ་འདི་ཧེ་མ་བ་ལྷགཔ་སྦེ་རང་དབང་རང་བཙན་སྒྲིང་སྒྲི་སྦེ་བཟོ་ནི་གི་དང་དཔལ་འབྱོར་རང་མགོ་རང་འདྲོངས་བཟོ་ནི་དེ་ལས་དཔལ་འབྱོར་གོང་འཕེལ་བཏང་ནི་དང་ཏེ་འདྲ་མཉམ་དང་འདྲ་མཉམ་གྱི་ཐོག་ལས་སྦེ་ཏེ་ཕྱག་ཞུ་ནི་གི་ཁས་བླངས་ཡོད། དེ་འབད་ནི་འདི་གིས་ང་བཅས་ར་ཁས་བླངས་གསལ་བསྒྲགས་ནང་ལུ་ཏེ་མ་བཏུབ་བཏུབ་སྦེ་ཞིབ་འཚོལ་འབད་ཞིནམ་ལས་ཏེ་ཁས་བླངས་གསལ་བསྒྲགས་ནང་ལུ་འཕྲལ་དང་ཕུགས་གཉིས་ཆ་ར་ང་བཅས་ར་རྒྱལ་ཁབ་ལུ་ཕན་ཐོགས་པའི་གི་ཏེ་ཁས་བླངས་གསལ་བསྒྲགས་ནང་ལུ་མ་བཏུབ་བཏུབ་སྦེ་ཚུད་དེ་གིས་ཡོད་ཟེར་ཞུ་ནི། ཐིམ་ཕུག་རྒྱལ་སའི་ལྟེ་བ་འབད་ནི་འདི་གིས་དཀའ་ངལ་ག་ར་ནཱ་ཚངམ་སྦེ་ཡོད། ད་ནཱ་ཁྲོམ་སྡེ་གྲོང་གསེབ་དང་ལ་གོང་གསུམ་གྱི་དཀའ་ངལ་འདི་ཚུ་ག་ར་མ་འདྲཝ་སྦེ་ལེ་ཤ་ར་ནཱ་ཡོད་ཟེར་ཞུ་ནི། དང་པ་ར་ཏེ་གོང་འཕེལ་འདྲ་མཉམ་མེད་པའི་གི་དཀའ་ངལ། ཡོདཔ་དང་མེདཔ་ཀྱི་བར་ན་ཁྱད་པར་དཀའ་ངལ། ཕོ་དང་མོ་གི་བར་ན་དབྱེ་བ་གི་དཀའ་ངལ། འདི་དང་འདྲ་བའི་མི་སྡེ་དང་དཀའ་ངལ་མི་སྡེ་དང་འབྲེལ་བའི་གི་དཀའ་ངལ་དང་དེ་ལས་དགོཔ་ནད་ཏིག་འདི་ཚུ་ལེ་ཤ་ར་སྒྲུབ་མ་ཚུགས་པའི་དཀའ་ངལ་ལེ་ཤ་ར་ཡོད་ཟེར་ཞུ་ནི། དེ་འབད་ནི་འདི་གིས་ང་ར་གི་ཧ་ཏུ་ལས་ཞིབ་འཚོལ་མ་བཏུབ་བཏུབ་སྦེ་འབད་ཞིནམ་ལས་ཏེ་ངེ་གི་བྱང་ཐིམ་ཕུག་གི་ཁས་བླངས་གསལ་བསྒྲགས་ནང་ལུ་ཏེ་ག་ར་ཧམ་ཚངམ་སྦེ་ཏེ་ཁྲོམ་སྡེ་ཏེ་ཨ་ནི་ང་བཅས་ཁྲོམ་སྡེ་གི་ཁས་བླངས་ག་དེ་སྦེ་ཕུལ་ན། འདི་དང་འདྲཝ་སྦེ་གྲོང་གསེབ་ཀྱི་ཏེ་ངེ་གི་ཁ་ཐུག་ལས་ཁས་བླངས་ག་ཅི་ཡོདཔ་ཨིན་ན་ལ་གོང་གསུམ་གྱི་ཁས་བླངས་ག་ར་མ་འདྲཝ་སྦེ་འདི་ནང་ཚུད་དེ་གིས་ཡོད་ཟེར་ཞུ་ནི། འདི་དང་འདྲཝ་སྦེ་ཏེ་བྱང་ཐིམ་ཕུག་གི་ཁས་བླངས་གསལ་བསྒྲགས་ནང་ཡོད་མི་འདི་ག་ར་ཏེ་ང་བཅས་ར་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ནང་ཚུད་དེ་གིས་ཡོད་ཟེར་ཞུ་ནི། ད་ཨ་ནི་ཁས་བླངས་གསལ་བསྒྲགས་གཉིས་འདི་ཏེ་ད་ང་བཅས་ར་འབྲུག་མི་སེར་ཡོངས་དང་ཏེ་ད་བྱང་ཐིམ་ཕུག་གི་མི་སེར་འདི་ཚུ་དང་ཏེ་ངེའི་བར་ན་གན་རྒྱ་བཟུམ་ཅིག་ཨིན། ཏེ་འདི་འབད་མ་ཚུགས་པའི་གི་ཏེ་འཆར་གཞི་ག་ནི་ཡང་མེད། འདི་ག་ར་འབད་ཚུགས་པའི་གི་ཁས་བླངས་ཙང་ཙ་ར་ཨིན་ཟེར་ཞུ་ནི། ད་ངེའི་ཁས་བླངས་གསལ་བསྒྲགས་ཀྱི་སྐོར་ལས་ཏེ་དུམ་གྲ་ཅིག་ང་གིས་བཅུད་བསྡུ་གེ་ཞུ་བ་ཅིན་ཏེ་དང་པ་ར་འདི་ནང་ལུ་ཏེ་མི་སེར་འདི་ཚུ་ལུ་དགོཔ་ནད་ཏིག་འདི་ཚུ་ཏེ་ག་དེ་སྦེ་ཕུལ་ན་ཏེ་འདི་ཁས་བླངས་ཡོད། ད་འཐུང་ཆུ་གཙང་ཏོག་ཏོ་གི་དཀའ་ངལ་སེལ་ནི་གི་དེ་ལས་འཁོར་ལམ་འདི་ཚུ་ཏེ་ནམ་ཕྱེད་འབད་ནི་གི་ལམ་འདི་ཚུ་རྩི་ནག་བཏང་ནི་གི་བཙོག་ཆུ་གི་གཡོ་བ་ལེགས་ཤོམ་སྦེ་བཟོ་ནི་གི་སྐྱེལ་འདྲེན་ཞབས་ཏོག་མ་བཏུབ་བཏུབ་སྦེ་བཙུགས་ནི་གི་ཡོད། གཉིས་པ་ལུ་ཤེས་རིག་དང་གསོ་བ་གི་ཧོ་ཏེལ་ལས་ང་བཅས་སྤུས་ཚད་ལྡནམ་སྦེ་བཟོ་ཞིནམ་ལས་མི་སེར་ལུ་ཞབས་ཏོག་མ་བཏུབ་བཏུབ་སྦེ་ཕུལ་ནི་གི་ཁས་བླངས་འདི་ནང་ཡོད། འདི་དང་འདྲཝ་སྦེ་ཏེ་ང་བཅས་ནཱ་ཐིམ་ཕུག་ལུ་རྟ་བ་དང་མུ་ཏིག་ཐང་ལུ་ང་བཅས་ཀྱིས་ཡན་ལག་སྨན་ཁང་བཙུགས་ནི་གི་ཁས་བླངས་ཡང་ཡོད། བི་ཨེཆ་ཡུ་ག་ར་ཏེ་ང་བཅས་ཀྱིས་ཡར་སེང་བཏང་ཞིནམ་ལས་ཏེ་དྲུང་འཚོ་མཁས་མཆོག་འདི་ནང་ལས་བཏང་ཞིནམ་ལས་མ་བཏུབ་བཏུབ་སྦེ་མི་སེར་ལུ་ཏེ་ཕྱག་ཞུ་ནི་གི་ཁས་བླངས་ཡོད། འདི་དང་འདྲཝ་སྦེ་མི་སེར་འདི་ཚུ་ལུ་ཏེ་འོང་འབབ་ཡར་སེང་ནི་གི་དོན་ལས་ཏེ་ང་བཅས་ཀྱིས་འདི་ནང་ལུ་ཏེ་འཆར་གཞི་ལེ་ཤ་ར་བརྩམས་ཏེ་གིས་ཏེ་མི་སེར་ལུ་གོ་སྐབས་འོང་འབབ་ཡར་སེང་ནི་གི་གོ་སྐབས་སེང་ནི་གི་ག་ར་ང་བཅས་ཀྱིས་འདི་ནང་ལུ་མ་བཏུབ་བཏུབ་སྦེ་ཡོད། འདི་དང་འདྲཝ་སྦེ་མི་སེར་ལུ་མཐུན་རྐྱེན་འདི་ཚུ་ཡང་ཉུངམ་སྦེ་ཕུལ། དེ་ལས་ནཱ་བུ་ལུ་ཏེ་ཚོང་གི་ལག་ལེན་འབད་རུང་སྒེར་སྡེ་འདི་ཚུ་འབད་རུང་ང་བཅས་ཀྱིས་སྤྱི་རུབ་ཀྱི་ཐོག་ལས་སྦེ་ཏེ་ནཱ་ལུ་འོང་འབབ་འོང་ནི་གི་དོན་ལས་ཏེ་དེ་སྦེ་ཁས་བླངས་ཡོད་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་འདི་གུ་ལུ་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་ད་བསམ་འཆར་དང་དྲི་བ་ག་ཅི་ར་བཀོད་ནི་ཡོད་རུང་སྐར་མ་2ཀྱི་གོ་སྐབས་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ནཱ་ད་ང་ར་ལུ་དྲི་བ་ཟེར་དེ་སྦེ་མེད་ཟེར་ཞུ་ནི་ལགས། མི་སེར་གྱི་ཚ་གྱང་ཅིག་ཡོད་ཟེར་ཞུ་ནི་ལགས། ནཱ་རུ་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་ཐིམ་ཕུག་གི་ཁས་བླངས་གསལ་བསྒྲགས་འདི་ཏེ་མི་མང་དང་གཅིག་ཁར་བསྟུན་གྲོས་རྐྱབ་འབདཝ་ད་མི་མང་གིས་ཏེ་དྲི་བ་ཅིག་འདུག་ཟེར་ཞུ་ནི་ལགས། ཏེ་འདི་ནཱ་འབྲུག་ཕུན་སུམ་ཚོགས་པ་གིས་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ད་འདི་ནང་ལུ་ལམ་ལོ་ཨ་ནི་འདི་ཚུ་འདི་མ་པ་མི་སེར་གྱི་ཐོབ་ལམ་ཨིན་མས་ཟེར་ཞུ་ནི་ལགས། གཅིག་འདི་གནམ་མེད་ས་མེད་ཧ་ལས་སི་སི་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་མར་ཁ་ས་རབ་ཆུ་ལས་ཡར་ལྕང་རྟ་སྒང་ཚུན་ཚོད་ཏེ་ཀེ་བཱལ་ཀར་ཟེར་ཏེ་ཡར་ནམ་མཁའ་ལས་འཛུལ་མི་གི་ཏེ་ཊེན་བཟུམ་འབད་མི་འདི་ཏེ་ས་གོ་ས་གོ་ནང་ཏེ་བཀག་སྟེ་གིས་སྦེ་མི་བཏོན་ནི་གི་ཏེ་གནས་སྐབས་ཁས་བླངས་ཅིག་འདུག་ཟེར་ཞུ་ནི་ལགས། ཏེ་ཨ་ནི་འདི་མི་སེར་མང་སུ་ཅིག་གིས་ར་ཏེ་ཨ་ཙི་ཙི་ཏེ་ང་བཅས་ནཱ་ཐིམ་ཕུག་ཁྲོམ་ནང་ལུ་བཟའ་འཐུང་གི་དཀའ་ངལ། ཨ་ལུ་སློབ་གྲྭ་ནང་བཏང་མ་ཚུགས་པའི་གི་དཀའ་ངལ། ཕམ་ཨ་ལུ་སྒེར་ནང་ལུ་བཏང་མ་ཚུགས་པའི་གི་དཀའ་ངལ། ཕྱགས་སྙིགས་ཀྱི་དཀའ་ངལ། རོ་ཁྱི་གི་དཀའ་ངལ། མ་ཧེ་མཛོདཔ་ད་ལྟོ་ང་བཅས་ར་ཡོད་མི་གི་ལམ་འདི་བདག་འཛིན་འབད་མ་ཚུགས་པའི་གི་དཀའ་ངལ་ཡོད་དེ་འབད་རུང་ར་ཏེ་འདི་ནང་ལུ་ད་གཙོ་རིམ་སྒྲིག་ནི་ནང་ལུ་ཨ་ཙི་ཙི་མ་འཛོལ་ག་མནོ་བའི་གི་ཏེ་ཐུགས་ཀྱི་བསམ་འཆར་ཅིག་འདུག། ཏེ་ཨ་ནི་ནཱ་གི་སྐུ་མདུན་ལུ་ཕུལ་གེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ནཱ་གིས་དྲི་བ་གནང་མི་འདི། ད་ང་བཅས་འབྲུག་ཕུན་སུམ་ཚོགས་པ་གིས་ཏེ་ཧེ་མ་གཞུང་སྐྱོང་སྦེ་སྡོདཔ་ད་ལུ་ཏེ་དམ་ཅིག་ལུ་ཏེ་འདི་དབུལ་ཕོངས་ཀྱི་དཀའ་ངལ་འདི་ཚུ་ཏེ་བརྒྱ་ཆ་32ལས་ཏེ་12གུ་ཕབ་བཏང་ནུག་ཟེར་ཞུ་ནི་ལགས། ད་རེས་དུས་ཚོད་མེདཔ་ལས་བརྟེན་ཏེ་གིས་ཏེ་ང་བཅས་ཀྱིས་ག་དེ་སྦེ་ར་མི་སེར་གྱི་དཀའ་ངལ་སེལ་ན་ཏེ་ང་གིས་དུས་ཚོད་མ་ཐོབ་ནི་གིས་ཏེ་སླབ་མེད་ས་མེད་ཞུ་མི་ཚུགས་པས། དེ་འབདཝ་ད་ཨ་ནི་ཁས་བླངས་གསལ་བསྒྲགས་ནང་ལུ་ཏེ་མ་བཏུབ་བཏུབ་སྦེ་ཚུད་དེ་གིས་ཡོད་ཟེར་ཞུ་ནི་ལགས། ནཱ་གིས་གསུང་དོ་བཟུམ་སྦེ་ཏེ་མ་པ་ང་བཅས་ར་འཆར་གཞི་12པ་ནང་ལུ་ཏེ་ཨ་ནི་ཚུ་མང་ཤོས་ར་ཏེ་ལམ་ཅིག་འབད་ནི་དང་དེ་ལས་ཟམ་རྐྱབ་ནི་དེ་ཚུ་ག་ར་ཡོད་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་འཁྲིལ་ཏེ་གིས་ཏེ་འདི་སྒྲུབ་དགོ་པ་ཅིན་ཏེ་དང་པ་ར་མི་སེར་གྱི་དགོཔ་ནད་ཏིག་འདི་ཚུ་སྒྲུབ་དགོ་ཟེར་ཞུ་ནི་ལགས། དང་པ་ར་མི་སེར་གྱི་དགོཔ་ནད་ཏིག་འདི་ཚུ་ཏེ་འཁོར་ལམ་ཨིན་མས་ལགས། འཐུང་ཆུ་གཙང་ཏོག་ཏོ་ཨིན་མས། འདི་དང་འདྲཝ་སྦེ་ཟམ་འདི་ཚུ་གི་རྐྱབ་ནི་གི་ཨིན་མས་ལགས། འདི་དང་འདྲཝ་སྦེ་ཤེས་རིག་དང་གསོ་བ་འབད་རུང་དཔེ་ཚུ་ལྡན་པའི་བཟོ་ནི་གི་འདི་འདི་ག་ར་ཁག་ཆེཝ་སྦེ་ཡོད་ཟེར་ཞུ་ནི་ལགས། ཨ་ནི་ཚུ་ག་ར་འདི་རྐྱངམ་གཅིག་གུ་ང་བཅས་ཀྱིས་གཙོ་བོ་བཏོན་མེན་ཟེར་ཞུ་ནི། འདི་དང་འདྲཝ་སྦེ་ཏེ་ང་བཅས་ར་མི་སེར་ཉམ་ཆུང་གི་དཀའ་ངལ་སེལ་ནི་གི་ཏེ་འདི་ནང་ལུ་ལེ་ཤ་ར་ཚུད་དེ་གི་ཡོད་ཟེར་ཞུ་ནི་ལགས། སྐར་མ་10་ཡོད་ལགས། ལགས། ད་མི་སྡེ་དང་འདྲཝ་གི་དཀའ་ངལ་ལས་ང་བཅས་ཀྱི་ནང་ལེ་ཤ་ར་ཡོད་ལགས། ད་ཡོདཔ་དང་མེདཔ་གི་བར་ན་ཁྱད་པར་གསར་དུ་བསུབ་ནི་གི་འདི་ཏེ་གནམ་ལོ་ལེགས་ཅིག་ལོ་58ཀྱི་ཧེ་མ་ལས་ར་ཏེ་མི་དབང་མངའ་བདག་རིན་པོ་ཆེ་དང་ང་བཅས་ར་གཞུང་གི་སྲིད་བྱུས་ར་ཏེ་ཨ་ནི་སྦེ་སྡོད་ནུག། ཨ་ནི་དང་འཕྲོ་མཐུད་དེ་གིས་ཏེ་ང་བཅས་ར་གོང་འཕེལ་ག་དེ་སྦེ་འདྲ་མཉམ་བཏང་ན་མི་སེར་ཉམ་ཆུང་ལུ་ག་དེ་སྦེ་ཏེ་ཕྱག་ཞུ་ན་ཏེ་ང་བཅས་ར་གི་ལྟ་བ་དང་དམིགས་ཡུལ་ར་ཏེ་འདྲ་མཉམ་དང་འདྲ་ནན་ཟེར་སྒང་ལས་ཏེ་ང་བཅས་ཀྱི་མི་སེར་ཉམ་ཆུང་དེ་ལས་གྲོང་གསེབ་ནང་ལུ་ཏེ་ཁས་བླངས་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ནཱ་བུ་གི་ཏེ་ལྟ་བ་དང་དམིགས་ཡུལ་འདི་ཧ་མ་ཤེས་ཏེ་ང་བཅས་ཧ་ཏེ་ལས་འདི་ཕྱི་ར་མི་ཤེས་ཟེར་ཞུ་ནི་ལགས། འདི་དུས་ཚོད་མེདཔ་ལས་བརྟེན་ཏེ་གིས་ང་གིས་རྒྱས་ཤིང་རྒྱས་པ་ང་བཅས་ཀྱིས་ག་དེ་སྦེ་ཏེ་རྒྱབ་སྐྱོར་ཕུལ་ན་ནཱ་ལུ་ཞུ་མི་ཚུགས་པས། ཏེ་ད་ཅི་ཞུ་དོ་བཟུམ་སྦེ་དམ་ཅིག་ལུ་ཏེ་དགོཔ་ནད་ཏིག་འདི་ཚུ་སྒྲུབ་དགོ་པས་ལགས། ད་ཨ་ནི་འབད་ནི་འདི་གིས་ད་ཨ་ནི་ལམ་དང་ཏེ་དེ་ལས་ཀེ་བཱལ་ཀར་འདི་ནང་ཚུདཔ་མས་ཟེར་ཞུ་ནི་ལགས། གཉིས་པ་ལུ་ཏེ་མི་སེར་འདི་ཚུ་གི་ཏེ་ག་ཅི་ལོ་མི་སྡེ་དང་འདྲཝ་གི་དཀའ་ངལ་འདི་ཚུ་ཏེ་ང་བཅས་ཀྱིས་སེལ་དགོ་པའི་གི་ཁས་བླངས་ལེ་ཤ་ར་ཡོད་ཟེར་ཞུ་ནི་ལགས། དེ་ལས་འོང་འབབ་འདི་ཚུ་ཡར་སེང་ནི་གི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་ད་འབྲུག་ཕུན་སུམ་ཚོགས་པ་གིས་ཏེ་ནཱ་ལས་མར་ལན་ཕུལ་མི་འདི་ལུ་ད་མཉམ་རུབ་ཚོགས་པ་གི་ཁ་ཐུག་ལས་ད་འདེམས་ངོ་ཁྱོད་རའི་ཁ་ཐུག་ལས་བསམ་པ་བཟོ་ཅི་ག་མ་བཟོ་ག་འདི་གུ་ཁྱོད་རའི་ཁ་སྐོང་གི་ཏེ་བསམ་ལན་བཀོད་ནི་ཡོད་རུང་ཏེ་དྲི་བ་བཀོད་ནི་ཡོད་རུང་ལགས། ལགས་ལགས། ང་ར་ཨ་ཙི་ཙི་མ་རྫོགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་མི་སེར་གྱི་དྲི་བ་འདི་ཏེ་ཨ་ནི་ཀེ་བཱལ་ཀར་མར་ཁ་ས་རབ་ཆུ་ལས་ལྕང་རྟ་སྒང་གི་ཏེ་ཀེ་བཱལ་ཀར་འདི་ཨིན་མས་ཟེར་ཞུ་ནི་ལགས། ད་ང་ར་གིས་གནམ་མེད་ས་མེད་འདི་ང་ར་གིས་མི་ཤེས་ལགས། དེ་འབདཝ་ད་རེས་ནངས་པ་ཨ་ནེ་སྦེ་རོགས་ལུ་དྲིས་ལོ་རྒྱུས་རེ་དྲིས་སྦེ་བལྟཝ་ད་ལུ་ཏེ་ཏི་རུ་ས་ཡ་ས་ཡ་གི་ཏེ་འཆར་གཞི་ཨིན་མས་ཟེར་ཞུ་ནི་ལགས། ཏེ་ནཱ་ང་བཅས་འབྲུག་ཕུན་སུམ་ཚོགས་པ་གིས་ང་བཅས་ར་གི་ཨ་ལུ་སྒྲིང་སྒྲི་བཟོ་ནི་ལུ་གནམ་མེད་ས་མེད་དཀའ་རྐྱབ་སྟེ་ཡོད་ལགས། ཉམ་ཆུང་ཡར་འཐེན་ནི་ལུ་དཀའ་རྐྱབ་སྟེ་ཡོད་ལགས། ཏེ་ད་མར་ལས་ཀེ་བཱལ་ཀར་ས་ཡ་ས་ཡ་སྦེ་བཏངམ་ད་འདི་ཏེ་ཨ་ཙི་ཙི་ང་བཅས་ར་ཡོདཔ་དང་མེད་པའི་གི་བར་ན་གི་ཁྱད་པར་འདི་མང་སུ་མེན་མར་ཉུང་སུ་འདི་མེན་མས་ཟེར་ཨ་ནི་སྦེ་མཇལཝ་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏི་རུ་འདི་འདི་ནང་བཏངམ་འདི་ང་བཅས་འབད་ནི་འདི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཏེ་རྒྱབ་སྐྱོར་འབད་ནི་འདི་ཨ་ཙི་ནད་ཏིག་ཁག་ཆེ་ཤོས་ཅིག་བཟུམ་སྦེ་མཇལཝ་མས་ལགས། ཨ་ཙི་གཙོ་རིམ་འདི་ཨ་ནི་འདི་གཙོ་རིམ་དང་པ་སྦེ་གསོ་བའི་གི་ཞབས་ཏོག་འདི་གཙོ་རིམ་དང་པ་སྦེ་ཨ་ཙི་མི་དགོ་ག་ཟེར་མནོ་བའི་གི་ཐུགས་བཞེད་ཨིན་ཟེར་ཞུ་ནི་ལགས། ད་མ་པ་དེ་བཞིན་འདི་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་ག་དེ་ཅིག་མཁྱེན་ལགས། ཁོང་ལུ་དཀའ་ངལ་ག་ཅི་ཡོདཔ་ཨིན་ན་ག་དེ་ཅིག་མཁྱེན་ལགས། ཏེ་ཨ་ནི་འབདཝ་ད་ལུ་ཏེ་མར་ཀེ་བཱལ་ཀར་ཏེ་མར་ཁ་ས་རབ་ཆུ་ལས་ལྕང་རྟ་སྒང་ཟེརཝ་ད་འདི་ཏེ་ཨ་ཙི་ཙི་ང་ར་ཡང་ད་གི་ཕྱིའི་རྒྱལ་ཁབ་ནང་སྡོད་ཡི་ལགས། སྡོད་རུང་ཡང་ཏེ་ནཱ་འབྲུག་ལུང་པ་འདི་ཨ་ཙི་མ་ཧ་ག་ཟེར་མནོ་བའི་གི་ཏེ་བསམ་འཆར་ཅིག་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ད་ང་བཅས་ཀྱིས་ཁས་བླངས་གསལ་བསྒྲགས་བཟོཝ་ད་ལུ་ཏེ་ང་བཅས་ཀྱིས་དམ་ཅིག་ལུ་ཏེ་མ་དངུལ་ག་དེ་སྦེ་བཏོན་ན་ཁས་བླངས་ཕུལཝ་ད་ལུ་འདི་ཐད་རི་བ་རི་ཁས་བླངས་ཕུལ་ང་བཅས་ཀྱིས་ཏེ་ཕྱག་ཞུ་ཚུགས་པའི་གི་ཁས་བླངས་ཨིན་ན་ཟེར་ཞིབ་འཚོལ་མ་བཏུབ་བཏུབ་སྦེ་འབད་ཡི་ཟེར་ཞུ་ནི་ལགས། དམ་ཅིག་ལུ་ཏེ་ཧེ་མ་འབྲུག་ཕུན་སུམ་ཚོགས་པ་གིས་ཏེ་མང་སྡེ་ཆུ་གི་གློག་མེ་ལས་འགུལ་འདི་འགོ་བཙུགས་བཙུགསཔ་ད་ལས་ཏེ་ང་བཅས་འདི་ནང་ལུ་སང་ཕོད་དེ་ཅིག་ཨ་ནེམ་ཅིག་དེ་ཅིག་ཁ་ལས་ཏེ་ང་བཅས་ཀྱིས་ཐེར་འབུམ་5་དེ་ཅིག་ཐོབ་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་ལྟག་ལས་ཏེ་ང་བཅས་བདུན་ཅུ་ལས་ཏེ་ང་བཅས་ཀྱི་བི་ལི་འདི་ཚུ་ག་ར་སང་འབད་སྒང་ལས་འདི་ནང་ལས་ང་བཅས་ཀྱིས་ཐེར་འབུམ་5་དེ་ཅིག་འདི་ནང་ལས་ཐོབ་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་ང་བཅས་ཀྱིས་སྤུ་ན་གཙང་ཆུ་དང་པ་དང་གཉིས་པ་ག་དེ་དྲག་དྲག་ཏེ་འགྱོ་ཚུགས་པའི་ང་བཅས་ཀྱིས་འདི་བཟོ་ནི་གི་ཐབས་ཤེས་གནས་སྐབས་བཏོན་ཏེ་གིས་འདི་ནང་ལས་ང་བཅས་ཀྱིས་མ་དངུལ་ལེ་ཤ་ར་ཐོབ་ཟེར་ཞུ་ནི་ལགས། ད་ཀེ་བཱལ་ཀར་གུ་ཐད་ཁར་ལྷོདཔ་ད་ལུ་དམ་ཅིག་ལུ་འདི་ཚུ་ད་མ་པ་ནཱ་གིས་གསུང་དོ་བཟུམ་སྦེ་དགོཔ་ནད་ཏིག་འདི་མེད་རུང་འབད་རུང་ང་བཅས་ཀྱིས་ཨ་ནི་ཐབས་ཤེས་གནས་སྐབས་བཏོན་ཏེ་གིས་འདི་ནང་ལུ་བཙུགས་མི་འདི་ག་ཅི་སྨོ་ཟེར་བ་ཅིན་ཏེ་དང་པ་ར་སྐྱེལ་འདྲེན་ཞབས་ཏོག་ནང་ལུ་འབྱོན་མི་འདི་ཚུ་མང་ཤོས་ར་མི་སེར་ཉམ་ཆུང་ཨིན་མས་ཟེར་ཞུ་ནི་ལགས། དྲག་དྲག་འདི་ཚུ་ཏེ་རོགས་རང་རང་སོ་གི་ག་རི་ནང་ཡར་འོང་། སྐྱེལ་འདྲེན་ཞབས་ཏོག་ནང་ལུ་ཏེ་འདི་ནང་ལུ་ཨ་ལུ་གི་སློབ་གྲྭ་འདི་ཚུ་སློབ་གྲྭ་ནང་འབྱོན་མི་འདི་ཚུ་ཡང་འོང་། འདི་ནང་ལུ་ཚོང་ཆུང་ཀུ་སྦེ་རྐྱབ་མི་འདི་ཚུ་ཡང་འོང་ལགས། ཨ་ནི་འབད་ནི་འདི་གིས་ང་བཅས་གཙོ་བོ་ར་ཏེ་ཀེ་བཱལ་ཀར་བཙུགས་མི་འདི་ཏེ་ང་བཅས་ར་གི་ད་ལྟོ་གླ་འཁོར་གྱི་ཏེ་གནམ་མེད་ས་མེད་དཀའ་ངལ་འབྱུང་མི་ཏེ་དེ་ལས་འདི་དང་འདྲཝ་སྦེ་ཏེ་ཊེ་ཕིག་གི་གནམ་མེད་ས་མེད་དཀའ་ངལ་འབྱུང་མི་ཚུ་ད་ཅི་མར་ཕབ་རྐྱབ་ནི་གི་དོན་ལས་ཏེ་ཨ་ནི་སྦེ་འགྱོ་འགྱོཝ་ཨིན། འདི་གུ་ལུ་ང་བཅས་ཀྱིས་ཞིབ་འཚོལ་འབདཝ་ད་ཏི་རུ་གནམ་མེད་ས་མེད་འགྲོ་སོང་མངམ་འགྱོ་ཡང་མི་འགྱོ་ཟེར་ཞུ་ནི་ལགས། འདི་འབད་ཚུགས་པའི་གི་ཁས་བླངས་ ཨིན། འདི་ང་བཅས་ར་མི་སེར་ཉམ་ཆུང་ལུ་ཧིང་གིས་ཕན་ཐོགས། སློབ་གྲྭ་ནང་འགྱོ་མི་ཨ་ལུ་འདི་ཚུ་ཡང་འདི་ལུ་ཕན་ཐོགས། ཚེ་ཚེ་ཁྲོམ་ནང་ལུ་ཚོང་རྐྱབ་པར་འོང་མི་འདི་ཚུ་ཡང་འདི་གིས་ཕན་ཐོགས། ད་ཨ་ནི་འབད་ནི་འདི་གིས་ར་ང་བཅས་ཁ་ཤས་གྲབས་ཅིག་ལས་ཡར་ལྕང་ཐང་ཁ་ཚུན་ཚོད་ལུ་མི་སེར་ལུ་འདི་ལུ་ཕན་ཐོགས་ར་ཐོགས། འགྲོ་ས་ཡང་ག་མི་འགྱོ་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་འདི་དེ་སྦེ་ཚིག་འདི་གིས་ཡོད། དེ་འབདཝ་ད་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཏེ་མ་ཧེ་དེ་སྦེ་ཡོད་ལགས། ཏེ་ནཱ་གི་ཏེ་ཀེ་བཱལ་ཀར་འདི་གུ་རྐྱངམ་ཅིག་བཤད་དེ་གི་འདུག། ང་བཅས་ཀྱིས་དེ་བ་ལྷག་སྦེ་མི་སེར་ཉམ་ཆུང་གི་དཀའ་ངལ་ག་དེ་སྦེ་སེལ་ན། ཏེ་ད་དཔེ་སྦེ་ཞུ་བ་ཅིན་ད་ང་བཅས་ར་ནཱ་དམ་ཅིག་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཨིན་མས་ལགས། འདི་ནང་ལུ་ང་བཅས་ར་ན་གཞོན་ལོ་5་གི་ནང་འཁོད་ནང་ལུ་ན་གཞོན་4900་དེ་ཅིག་ཏེ་ཁྲིམས་སྲུང་གི་དོ་དམ་ནང་ཚུད་དེ་གི་འདུག། འདི་དང་འདྲཝ་སྦེ་རང་སྲོག་རང་བཅད་མི་ཏེ་150་དེ་ཅིག་འདུག་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་ཏེ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཏེ་སྐར་མ་4་གི་ཏེ་ངོ་སྤྲོད་ཀྱི་ལས་རིམ་འདི་ཕུལ། དེ་གུ་དྲི་བ་དྲིས་ལན་འདི་ཚུ་ཏེ་དུས་ཚོད་ཁར་ལུ་ལེགས་ཤོམ་སྦེ་ར་ཕུལ་གནང་ཡི་ཞུ་ནི། ད་ནཱ་ལས་མར་གོ་སྐབས་གཉིས་པ་འདི་ད་འབྲུག་མཉམ་རུབ་ཚོགས་པའི་གི་འདེམས་ངོ་ལུ་ཨིན་པས་ཞུ་ནི་ལགས། ད་འདེམས་ངོ་གི་ཁ་ཐུག་ལས་ཏེ་སྐར་མ་4་གི་ནང་ལུ་ཏེ་ཁྱོད་ར་གི་ད་ཚོགས་པའི་གི་ངོ་སྤྲོད་འབད་རུང་འདྲ་ཚོགས་པའི་གི་ལྟ་བ་དང་གཞི་རྩ་དེ་བཟུམ་སྦེ་ད་འདེམས་ཁོངས་ཀྱི་ཏེ་ཁས་བླངས་གསལ་བསྒྲགས་འདི་ཚུ་ག་ཅི་ར་ཕུལ་ནི་ཡོད་རུང་ད་ནཱ་ཕུལ་བཀའ་དྲིན་བསྐྱང་གནང་ཞུ་ནི་ལགས། ལགས་སོ་ལགས། ད་རེས་དྲག་ཤོས་རྫོང་བདག་གིས་དབུ་གཙོས་པའི་གི་འབྲུག་རྒྱལ་ཁབ་ཀྱི་མི་ཡོངས་ག་ར་ལུ་ལྷག་པར་དུ་ང་ར་ནཱ་བྱང་ཐིམ་ཕུག་གི་འདེམས་ངོ་མི་སེར་འདི་ཚུ་ག་ར་ལུ་ཏེ་བྱོན་པ་ལེགས་སོ་དང་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ང་བཅས་ད་རེས་བཙག་འཐུ་གྲུབ་སྦེ་ནཱ་བུ་གི་སྐུ་མདུན་ལུ་བཅར་མི་འདི་ཏེ་ནཱ་བུ་གི་ཏེ་རྒྱབ་སྐྱོར་ཡོད་ནི་འདི་གིས་ཨིན་ཟེར་ཞུ་དོ་ལགས། ཏེ་ང་བཅས་འདི་བཙག་འཐུ་གྲུབ་ཚརཝ་ཅིག་ར་ཨ་ནེ་སྦེ་བལྟཝ་ད་ལུ་ཏེ་ང་བཅས་ཀྱི་རྒྱབ་སྐྱོར་འདི་ཤར་ལྷོ་ནུབ་བྱང་ག་ཏེ་ལས་འདྲན་འདྲ་སྦེ་ཏེ་ང་བཅས་ལུ་ཏེ་རྒྱབ་སྐྱོར་གནང་ནུག་ཟེར་ཞུ་ནི་ལགས། ཏེ་ཨང་དང་པ་ཐོན་འབདཝ་ད་ལུ་ང་བཅས་ར་འདི་གནམ་མེད་ས་མེད་ངལ་རངས་ཡི་ལགས། ག་ཅི་སྨོ་ཟེར་བ་ཅིན་ང་བཅས་འབྲུག་མཉམ་རུབ་ཚོགས་པ་གི་ཚ་གྱང་འདི་དང་ང་བཅས་མི་སེར་ཉམ་ཆུང་འདི་ཚུ་གི་ཚ་གྱང་འདི་ཏེ་མཐུན་ནུག་ཟེར་མནོཝ་མས་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་མི་ཉམ་ཆུང་འདི་ཚུ་ལུ་ཏེ་རྒྱབ་སྐྱོར་འདི་མ་བཏུབ་བཏུབ་སྦེ་ཏེ་འབྲུག་རྒྱལ་ཁབ་ཀྱི་མི་སེར་གྱིས་གནང་ནུག་ཟེར་ཞུ་ནི་ལགས། ཏེ་ཨ་ནི་ལུ་ང་བཅས་འབྲུག་མཉམ་རུབ་ཚོགས་པ་གི་ཧོངས་ལས་ཏེ་ལྷག་པར་དུ་ང་རའི་གི་ཧོངས་ལས་ཏེ་ཧིང་དྭངས་མའི་དཀྱིལ་ལས་ར་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ཏེ་མ་གཞི་འདི་ད་ནཱ་རོ་ད་ལྟོ་འབྲུག་ཕུན་སུམ་ཚོགས་པ་གིས་གསུངས་ཏེ་ལགས། ང་བཅས་ར་ཡོད་པའི་མེདཔ་དང་མེད་པའི་གི་ཁྱད་པར་འདི་ཏེ་མི་དབང་མངའ་བདག་རིན་པོ་ཆེ་གི་ཚ་གྱང་སྦོམ་ཅིག་ཨིན་ཟེར་ཐུགས་བདེན་ལགས། ཨ་ནི་འདི་ཚ་གྱང་སྦོམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གིས་ད་ལྟོ་དམངས་གཙོ་གི་ལམ་ལུགས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་ཡོདཔ་དང་མེད་པའི་གི་ཁྱད་པར་འདི་ཨ་ཙི་མང་སུ་ཅིག་འགྱོ་འགྱོཝ་བཟུམ་སྦེ་ཨིན་མས་ལགས། ཏེ་ང་བཅས་ཀྱིས་གསུངས་ང་བཅས་ཀྱིས་སླབ་རྩ་ལས་མེན་ལགས། ཏེ་ནཱ་གཟིགས་པ་ཅིན་ཀི་ཏབ་ནང་ལས་ཕར་ཧིང་སངས་ས་སྦེ་བྲིས་ཏེ་འདུག་ཟེར་ཞུ་ནི་ལགས། གཉིས་པ་འདི་ཏེ་ད་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཏེ་ནཱ་བུ་གིས་རྒྱང་མཐོང་ནང་ག་དེ་ཅིག་གཟིགས་གཟིགསཔ་འོང་། ང་བཅས་ཀྱི་ངེའི་མཉམ་རོགས་ཆ་རོགས་འདི་ཚུ་གིས་ཏེ་མ་བཏུབ་བཏུབ་སྦེ་ནཱ་ལས་མར་མི་སེར་ལུ་ཕུལ་ཏེ་གི་བཀའ་དྲིན་བསྐྱངས་ཡི་ལགས། ད་ང་ར་གིས་འདི་ག་ཅི་འབད་ནི་སྨོ་ཟེར་བ་ཅིན་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་ལྟ་བ་འདི་གཞི་འདི་ག་ཅི་གུ་བཞག་ཡི་ག་ཟེར། ཨ་ནི་གཞི་འདི་རྩ་བ་ར་ང་བཅས་ར་རྒྱལ་ཡོངས་ཀྱི་དམིགས་ཡུལ་འདི་ག་དེ་སྦེ་སྒྲུབ་ན་གི་ཏེ་ནཱ་ལས་མར་ཨ་ཙི་ཙི་ཞུ་གེ་ཟེར་ལགས། གོ་སྐབས་ཅིག་ལེན་ཏེ་གི་ལགས། ད་ང་བཅས་རྒྱལ་ཡོངས་ཀྱི་དམིགས་ཡུལ་ཟེརཝ་ད་ལུ་སྲུང་སྐྱོབ་ཨིན་མས་ལགས། དང་པ་ར། གཉིས་པ་འདི་ཞི་བདེ་དང་གཅིག་སྒྲིལ་ཨིན་མས་ལགས། གསུམ་པ་འདི་འཕྲལ་དང་ཕུགས་ལུ་ཕན་མི་གི་འཆར་གཞི་ཨིན་མས་ལགས། བཞི་པ་འདི་མི་ཚེ་གི་དགའ་སྐྱིད་ཨིན་མས་ལགས། ད་ཨིང་ལིཤ་ནང་འབདན་security, peace and unity། དེ་ལས་ཏེ impact for the future, today and tomorrow ལགས། དེ་ལས་ཧེ་པི་ནེསི་ལགས། ང་བཅས་ར་ཨ་ནི་འདི་བཞི་འདི་དམིགས་ཡུལ་རྒྱལ་ཁབ་ཀྱི་དམིགས་ཡུལ་བཞི་འདི་སྒྲུབ་དགོ་པ་ཅིན་ཏེ་ང་བཅས་ར་ཡོདཔ་དང་མེད་པའི་གི་བར་ན་གི་ཏེ་ས་སྟོང་འདི་བསུབ་དགོ་ཟེར་ཞུ་ནི་ལགས། ད་ང་བཅས་འབྲུག་མཉམ་རུབ་ཚོགས་པ་གི་ཁས་བླངས་འདི་ག་དེ་སྦེ་སྨོ་ཟེར་བ་ཅིན་དང་པ་ར་རྒྱལ་ཡོངས་ཀྱི་དམིགས་ཡུལ་སྲུང་སྐྱོབ་ལགས། ང་བཅས་ར་མི་འདི་སྒྲིང་སྒྲི་བཟོ་ཆི་བ་ཅིན་རྒྱལ་ཁབ་ཀྱི་སྲུང་སྐྱོབ་དང་པ་འདི་ཨ་ནི་ཨིན་ཟེར་ཞུ་ནི་ལགས། གཉིས་པ་འདི་ཞི་བདེ་དང་གཅིག་མཐུན་ལགས། ནཱ་བུ་གིས་ག་དེ་ཅིག་གཟིགས་གཟིགསཔ་འོང་ལགས། ད་ང་བཅས་བཟུམ་ཅིག་སྦེ་འབྲུག་མཉམ་རུབ་ཚོགས་པ་དེ་ཅིག་སྦེ་མི་སེར་གྱི་གོ་སྐབས་གནང་སྟེ་གི་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་ང་བཅས་ཀྱིས་ག་ར་གཅིག་ཁར་འདུ་ཞིནམ་ལས་ལགས། ང་བཅས་ཕར་གྱི་སྲིད་ཚོགས་ཕར་ཨིན་ཁྱོད་ནཱ་གི་སྲིད་ཚོགས་ཨིན་ཟེར་མི་བཞག་ལགས། པུ་ར་གཅིག་ཁར་འདུ་ཞིནམ་ལས་ང་བཅས་ཀྱིས་བི་ཞཱན་2044་ཟེར་མི་ཅིག་ཏེ་ང་བཅས་ཀྱིས་མི་སེར་གྱི་སྐུ་མདུན་ལུ་ཕུལ་ནི་ལགས། གསུམ་པ་འདི་ད་འཕྲལ་ལུ་ཕན་མི་འཕྲལ་དང་ཕུགས་ལུ་ཕན་མི་གི་འཆར་གཞི་ལགས། ང་བཅས་ར་ཨ་ལུ་འདི་ཚུ་གི་ཐོབ་ལམ་ཨ་ནི་འདི་ཚུ་ཡང་ལས་རིམ་འདི་ཚུ་བརྩམས་ཏེ་གི་ཡོད་ལགས། དེ་ལས་དགའ་སྐྱིད་ཨ་ནི་འདི་ཚུ་སྒྲུབ་ཚུགས་པ་ཅིན་ཏེ་ང་བཅས་ར་མི་འདི་རང་བཞིན་གྱིས་དགའ་སྐྱིད་ཅིག་འབྱུང་ལགས། དེ་མེན་པ་ཅིན་རྒྱལ་ཁབ་ཕྱུགཔོ་མི་ཚེ་སྤྱང་ཀ་སྦེ་ལུས་ནི་གི་ཏེ་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ད་ལྟོ་འཕྲལ་དང་ཕུགས་ལུ་བལྟ་སྟེ་གིས་བརྩམས་ཏེ་གིས་འཆར་གཞི་འདི་ཚུ་ཏེ་ནཱ་བུ་གི་སྐུ་མདུན་ལུ་ཕུལ་དོ་ལགས། ད་ཨ་ནི་འདི་ཚུ་ལུ་ནཱ་བུ་གིས་རྒྱབ་སྐྱོར་གནང་འོང་མནོ་བའི་གི་ཏེ་རེ་བ་དང་སྨོན་ལམ་གནམ་མེད་ས་མེད་སྦོམ་ཡོད་ཟེར་ཞུ་ནི་ལགས། ད་ང་བཅས་མི་སེར་ལུ་རྩ་བ་ར་སེམས་ཁར་བཞག་དགོཔ་འདི་ར་ཨ་ནི་ཨིན་ལགས། ང་བཅས་ཀྱི་རྒྱལ་ཁབ་འདི་ཕྱུགཔ་མི་སེར་འདི་སྤྱང་ཀ་སྦེ་ལུས་ནི་ལགས། ཏེ་ད་ལྟོ་ང་བཅས་ཀྱི་འཆར་གཞི་འདི་ཚུ་ག་ར་མར་ལས་ཡར་གྱི་འདི་ཡར་འཐུ་སྟེ་གིས་ལག་པར་བཤེད་དེ་གིས་ཡར་འཐུ་སྟེ་གིས་སྦེ་སྒྲིང་སྒྲི་འབྲུག་རྒྱལ་ཁབ་ཀྱི་མི་སེར་སྒྲིང་སྒྲི་བཟོ་ནི་གི་ཏེ་འཆར་གཞི་ཨིན་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ལགས་ད་འདི་དང་གཅིག་ཁར་ལུ་ཏེ་ནཱ་ལས་མར་ངོ་སྤྲོད་འདི་དེ་ཅིག་སྦེ་ཕུལ་ཚར་ཡི། ད་འདི་ལུ་ད་འབྲུག་ཕུན་སུམ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་དྲི་བ་ད་སྐར་མ་ 2 ཀྱི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ད་ད་ལྟོ་འབྲུག་ཕུན་སུམ་ཚོགས་པ་གི་འདེམས་ངོ་གིས་ཞུ་དོ་བཟུམ་འབད་བ་ཅིན་ཏེ་འབྲུག་ཕུན་སུམ་གནམ་རུབ་ཚོགས་པ་རྐྱངམ་གཅིག་གིས་ཏེ་འདི་ཚ་ངེས་འབག་དོ་བཟུམ་སྦེ་འདུག་ཟེར་ཞུ་ནི་ལགས། འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཏེ་ཡོདཔ་དང་མེདཔ་ཀྱི་བར་ན་དཀའ་ངལ་སེལ་ནི་གཅིག་སྒྲིལ་དང་གཅིག་མཐུན་གྱི་སྒོ་ལས་ཏེ་ང་བཅས་ར་རྒྱལ་ཁབ་ནང་ལུ་སྟབས་བདེ་ཏོག་ཏོ་བཟོ་ནི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ནི་འདི་ཏེ་ཚོགས་པ་ག་ར་གི་ཚ་ངེས་འདི་ར་ཨིན་ཟེར་ཞུ་ནི་ལགས། དེ་འབད་ནི་འདི་གིས་ཧེ་མ་འབྲུག་ཕུན་སུམ་ཚོགས་པ་གཞུང་སྐྱོང་སྦེ་བཞུགསཔ་ད་ལུ་ཏེ་ང་བཅས་ར་ཕྱག་ལཱ་མ་བཏུབ་བཏུབ་སྦེ་མཛད་གནང་སྟེ་ད་ལྟོ་བར་ན་ཏེ་ང་བཅས་ར་མི་སེར་ལུ་གནམ་མེད་ས་མེད་ཕན་ཐོགས་ཏེ་གིས་ད་ལྟོ་ང་བཅས་རྒྱལ་ཁབ་ལས་བལྟ་བ་ཅིན་ཏེ་མར་རྒྱལ་ཁབ་གནམ་མེད་ས་མེད་ཡར་རྒྱས་མ་འགྱོ་མི་ནང་ལས་ད་ལྟོ་བར་ན་ཁམས་ལུ་འགྱོ་དོ་ཟེར་ཞུ་ནི་ལགས། ཨ་ནི་བར་ན་ཁམས་ལུ་ལྷོད་མི་འདི་ཏེ་ཕྱག་ལཱ་མ་བཏུབ་བཏུབ་སྦེ་མཛད་གནང་ནི་གིས་ཨིན་པས་ཟེར་ཞུ་ནི། གཉིས་པ་ལུ་ཏེ་ང་བཅས་ར་འཆར་གཞི་དང་པ་ལས་འགོ་བཙུགས་ཏེ་གིས་ཏེ་མི་དབང་མངའ་བདག་རིན་པོ་ཆེ་དང་ཏེ་ང་བཅས་ར་གཞུང་གི་འཆར་གཞི་དང་སྲིད་བྱུས་ར་ཏེ་མི་སེར་ཉམ་ཆུང་ལུ་ཏེ་ཕྱག་ཞུ་ནི་དང་ཡོདཔ་དང་མེདཔ་ཀྱི་བར་ན་ས་སྟོང་བསུབ་ནི་འདི་ཧེ་མ་ལས་དེ་སྦེ་སྡོད་ནུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ར་ནཱ་ཐིམ་ཕུག་ཡོད་མི་ཚུ་ག་ར་གིས་ད་མཐོང་ས་ཨིན་ལགས། ང་བཅས་ར་རྒྱལ་ཁབ་འདི་གནམ་མེད་ས་མེད་ཡར་རྒྱས་འགྱོ་སྟེ་གིས་ཡོད་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ད་ཡོདཔ་དང་མེདཔ་ཀྱི་བར་ན་ཁྱད་པར་འདི་ཏེ་ང་བཅས་བརྒྱ་ཆ་32ལས་ལོ་10གྱི་བར་ན་ལུ་ཏེ་བརྒྱ་ཆ་8དེ་ཅིག་གུ་འབབ་ནུག་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་འབད་བ་ཅིན་ཏེ་འཕྲལ་དང་ཕུགས་ཁས་བླངས་ལེ་ཤ་ར་ཡོད་ཟེར་ཏེ་ད་ཅི་དེ་སྦེ་གསུངས་གནང་སྟེ་ད་ང་ར་གིས་མཇལཝ་ད་འདི་ནཱ་གི་ཁས་བླངས་གསལ་བསྒྲགས་ནང་ལུ་ཏེ་ཕུགས་ཀྱི་འདི་གནམ་མེད་ས་མེད་མ་མཐོང་། ཏེ་ཕུགས་ཀྱི་འདི་ག་ཅི་ར་ཡོདཔ་ཨིན་ན་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་ལགས། གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་དཔེ་འབདན་ཨ་ལུ་གི་འཐུས་འདི་ཞུ་གེ་ལགས། ཨམ་སྲུ་ཨ་ལུ་སྐྱེས་སྦེ་ཡོད་འཐུས་འདི་ལགས། འདི་ད་ལྟོ་ང་བཅས་ར་དམངས་གཙོ་ཚོགས་པ་གི་ལམ་ལུགས་སྒྲིག་སྟེ་གིས་སྦེ་ང་བཅས་ར་གི་གཞུང་གཡོགཔ་འདི་ཚུ་ལུ་ཐོབ་སྟེ་གིས་ཡོད་ལགས། དེ་འབདཝ་ང་བཅས་ཀྱི་སྒེར་ལོ་མི་ནགཔ་ལོ་འདི་ཚུ་ལུ་མ་ཐོབ་པར་ཡོད་ལགས། ཏེ་ཨ་ནི་འབདཝ་ད་ང་འདི་མནོཝ་མས་ལགས། མི་ནག་པའི་ཨ་ལུ་འདི་ཨ་ལུ་མེནམ་འདྲས་སྨོ་ཟེར། ག་ཅི་སྨོ་ཟེར་བ་ཅིན་ད་ལྟོ་མཁས་མཆོག་འདི་ཚུ་གིས་མ་བཏུབ་བཏུབ་སྦེ་གསུངས་ཏེ་བཞག་ནུག་ལགས། ཡི་གུ་ཡང་འདུག་ལགས། ང་བཅས་ར་ཨ་ལུ་འདི་ཟླཝ་དྲུག་ཨོམ་པགས་ཀ་སྦེ་བྱིན་ཚུགས་པ་ཅིན་ཨ་ལུ་གི་གཟུགས་ཀྱི་སྟོབས་ཨ་ལུ་གི་རིག་པ་འདི་ཚུ་གནམ་མེད་ས་མེད་ལེགས་ཤོམ་འོང་ཟེར་ལགས། ཏེ་ཨ་ནི་འབདཝ་ད་ཅ་ཆ་ལས་འབད་བ་ཅིན་ང་བཅས་གཞུང་གཡོགཔ་ནང་ལུ་ཏེ་ཨ་ལུ་གནམ་མེད་ས་མེད་མིན་ནུག་ལགས། ད་ཕྱི་ཁ་ལས་ཕར་ཨ་ལུ་རྒྱགས་ཚད་འདུག་ལགས། ཏེ་ཨ་ནི་འབདཝ་ད་ད་ལྟོ་འཕྲལ་གྱི་ནང་ལུ་ང་བཅས་ཀྱིས་ཨ་ལུ་གི་འཐུས་ཅིག་བྱིན་ཏེ་གིས་སྦེ་ཏི་རུ་13500དེ་ཅིག་འགྱོཝ་མས་ལགས། ང་བཅས་ཀྱིས་རྩིས་རྐྱབ་ད་ལུ་ཨ་ལུ་རེ་རེ་ལུ་ཟླཝ་རེ་རེ་ལུ་ཨ་ནི་ཅིག་ད་ལྟོ་འཕྲལ་ནང་ལུ་ང་བཅས་ཀྱིས་ཨ་ནི་སྦེ་འབད་ཚུགས་པ་ཅིན་ཕུགས་ནང་ལུ་ང་བཅས་ཀྱི་ཨ་ལུ་འདི་ག་བ་འདི་དྲག་པས་ལགས། ང་བཅས་རྒྱལ་ཁབ་འདི་ཨ་ནི་ཨ་ལུ་འདི་ཚུ་གིས་སྐྱོང་ནི་ལགས། ད་ལྟོ་ང་བཅས་ཀྱི་གདོང་ཁ་གི་ཁབ་འདི་བཏགས་སྡོད་དེ་བ་ཅིན་རྒྱབ་ཁ་གི་སྟ་རི་འདི་བཞེངས་ད་འོང་ལགས། དེ་ལས་ནངས་པ་གནངས་ཚེ་རྒྱལ་ཁབ་རྩིས་སྤྲོདཔ་ད་ལུ་དེ་ལས་ཨ་ལུ་འདི་ཚུ་སྒྲིང་སྒྲིང་མི་འོང་ལགས། ཏེ་ཨ་ལུ་སྒྲིང་སྒྲིང་མི་འོང་པ་ཅིན་འབྲུག་པའི་གི་མི་སེར་སྒྲིང་སྒྲིང་མི་འོང་ལགས། འབྲུག་པའི་གི་མི་སེར་སྒྲིང་སྒྲིང་མེད་པ་ཅིན་འབྲུག་རྒྱལ་ཁབ་ཡར་རྒྱས་ག་དེ་སྦེ་བཏང་ནི་ལགས། ཏེ་ཨ་ནི་ཐུགས་བཞེད་བཞེས་ནི་འདི་གནམ་མེད་ས་མེད་ཁག་ཆེ་ལགས། ད་རེས་ཀྱི་investment is tomorrow's return ལགས། ཨ་ནི་འབདཝ་ད་ད་རེས་འཕྲལ་ལུ་ཕན་མི་གི་འདི་འཕྲལ་གྱི་འཆར་གཞི་འདི་གིས་ཕུགས་ལུ་ཨ་ནི་སྦེ་ཕན་ལགས། ཕུགས་ལུ་རྒྱལ་ཁབ་ཀྱི་སྲུང་སྐྱོབ་ཞི་བདེ་ནང་ལུ་ཏེ་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་ལགས། དེ་ང་བཅས་མཉམ་རུབ་ཚོགས་པ་གིས་སླབ་མེན་ལགས། ཕྱིའི་རྒྱལ་ཁབ་ཀྱིས་མ་བཏུབ་བཏུབ་སྦེ་ཞིབ་དཔྱད་གནམ་མེད་ས་མེད་འབད་སྦེ་བཞག་ནུག་ཟེར་ཞུ་ནི་ལགས། དེ་རུང་ནཱ་ཏེ་ཨའུ་ལི་ལི་གིས་མ་མཁྱེནམ་ཅིག་ག་ནི་མི་འོང་། ཏེ་མོ་ར་ཡང་རུང་ཨམ་སྲུ་དང་ཨ་ལུ་གི་ཏེ་ཨ་ནི་སྦེ་བཞུགསཔ་མས། ཨ་ནི་འབདཝ་ད་ལུ་ཏེ་འདི་ང་བཅས་ཀྱི་ཨ་ལུ་ཟླཝ་དྲུག་ཨོམ་བྱིནམ་ད་ག་དེམ་ཅིག་ཕན་མི་ན་འདི་ཏེ་ག་ར་གིས་ཤེས་ཟེར་ཞུ་ནི། བཀའ་དྲིན་ཆེ། ལགས། ལགས། ད་འདི་ལུ་འབྲུག་ཕུན་སུམ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་ད་བསམ་ལན་ཅིག་ལགས། ད་བསམ་པ་རྫོགས་མ་རྫོགས་ཡང་ན་དྲི་བ་ཞུ་མི་རེ་ཡོད་པ་ཅིན་ལགས། ལགས། ད་ཨམ་སྲུ་ལུ་གོ་སྐབས་ཕུལ་ནི་གི་ཏེ་ཁྱད་ཆོས་ཅིག་ཏེ་ང་རའི་འདི་གི་ནང་ལུ་བཅའ་མར་གཏོགས་ཏེ་གི་ཏེ་ང་གི་ཁྱད་ཆོས་ཅིག་ང་རའི་ཨིན་ཟེར་ཞུ་ནི་ལགས། ད་ཨ་ནི་ཟླཝ་དྲུག་ང་བཅས་ཀྱི་ཨམ་སྲུ་ཨ་ལོ་ཀེ་ཤཱན་ནང་ལས་ངལ་གསོ་བྱིན་ནི་གི་དཀའ་ངལ་འདི་ཏེ་ཨམ་སྲུ་ལུ་ཕན་པ་མེན་པར་འདི་གནོད་པ་སྦོམ་ཡོད་ཟེར་ཞུ་ནི་ལགས། ད་ ག་ཅི་སྦེ་གནོད་པ་ཡོདཔ་སྨོ་ཟེར་བ་ཅིན་ད་དམ་ཅིག་ལུ་ད་སྒེར་སྡེ་ནང་ལུ་ང་བཅས་ཀྱི་ཨམ་སྲུ་འདི་ཚུ་ལུ་ཟླཝ་དྲུག་དྲུག་རེ་ཏེ་ཨ་ནི་སྦེ་ནད་གསོ་བྱིན་དགོ་ཟེར་སླབ་པ་ཅིན་སྒེར་སྡེ་འདི་ཚུ་ཚོང་རྐྱབ་མི་ཨིན་ལགས། ཁོང་ཚོང་རྐྱབ་མི་འབད་ནི་དེ་གིས་ཁོང་ལུ་ཨམ་སྲུ་རེ་རེ་ལུ་ཏེ་ཟླཝ་དྲུག་དྲུག་བར་ན་ཟླཝ་དྲུག་དྲུག་གི་ཏེ་ནད་གསོ་བྱིན་དགོ་པ་ཅིན་ཏེ་ཁོང་ཨམ་སྲུ་ཚུ་ལཱ་ནང་ལུ་བཙུགས་ར་མི་བཙུགས་ཟེར་ཞུ་ནི་ལགས། ད་ལྟོ་འབད་རུང་ང་བཅས་ཧེ་མ་ཟླཝ་གཉིས་ཡོད་ལགས། ཟླཝ་གཉིས་འབད་མི་འདི་ང་བཅས་ར་སྒེར་སྡེ་ནང་ལུ་ཨམ་སྲུ་གི་དཀའ་ངལ་འདི་ཏེ་ལཱ་མེད་པའི་དཀའ་ངལ་འདི་ད་ལྟོ་ཚད་གཞི་ལས་བལྟ་བ་ཅིན་ཏེ་མངམ་ཨམ་སྲུ་ལུ་ཡོད་ཟེར་ཞུ་ནི། ཨ་ནི་ལེགས་ཤོམ་སྦེ་ཞིབ་འཚོལ་འབད་བལྟཝ་ད་ལུ་ད་ཨ་ནི་དཀའ་ངལ་འདི་ང་བཅས་ཀྱི་ཨམ་སྲུ་ལུ་ཏེ་ཡུན་རིངམོ་སྦེ་ནད་གསོ་བྱིན་དགོ་པའི་གི་དཀའ་ངལ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ཏེ་ང་བཅས་ར་ཨམ་སྲུ་གི་ཏེ་འདི་དཀའ་ངལ་འདི་སེལ་དགོ་པ་ཅིན་ཏེ་ཐབས་ཤེས་གནས་སྐབས་གསརཔ་བཏོན་ཞིནམ་ལས་ཏེ་ང་བཅས་ར་གིས་ཁྲལ་མར་ཕབ་རྐྱབ་ཨ་ནི་སྦེ་འབདཝ་མ་གཏོགས་ཅིག་ཏེ་འདི་གི་དཀའ་ངལ་འདི་སེལ་ར་མི་ཚུགས་ཟེར་ཞུ་ནི་ལགས། གཉིས་པ་ལུ་རྩིས་ལས་རྐྱབ་སྟེ་འབད་རུང་ང་བཅས་ར་ཨམ་སྲུ་རེ་རེ་ལུ་ནངས་པ་གི་ཏེ་ང་བཅས་ར་ལོ་གཅིག་ནང་ལུ་ཨམ་སྲུ་སྟོང་ཕྲག་18་དེ་ཅིག་ཨ་ལུ་སྐྱེཝ་མས་ཟེར་འདུག་ལགས། ད་ཨ་ནི་ནང་ལུ་སྟོང་ཕྲག་60་རེ་ང་བཅས་ཀྱིས་བྱིན་ད་པ་ཅིན་ལོ་གཅིག་ལུ་ཏེ་ཐེར་འབུམ་གཅིག་ཏེ་ང་བཅས་ཀྱིས་འགྲོ་སོང་གཏང་དགོཔ་འདུག། ཏེ་ང་བཅས་ར་ད་ལྟོ་རྒྱལ་ཁབ་ནང་ལུ་དཀའ་ངལ་ལེ་ཤ་ར་ཡོད་ལགས། ཏེ་ད་ཅི་ནཱ་གིས་གསུངས་ཏེ་ང་བཅས་ཀྱི་ཀེ་བཱལ་ཀར་འདི་ཏེ་གནམ་མེད་ས་མེད་དེམ་འགྲོ་སོང་འགྱོ་ནི་མས་ཟེར། ཏེ་འགྲོ་སོང་འབད་ར་འབད་ང་གིས་ཨ་ནི་འདི་ཏེ་ཕུགས་ལུ་འདི་བརྟན་ཏོག་ཏོ་མ་མཐོང་། ཐེར་འབུམ་རེ་རེ་ཏེ་ཨམ་སྲུ་ལུ་ཏེ་དེ་སྦེ་བྱིན་ནི་གི་ཏེ་ང་བཅས་ལུ་འོང་འབབ་ར་མེད་ཟེར་ཞུ་ནི་ལགས། གཉིས་པ་ལུ་ཏེ་ང་བཅས་ར་ཨ་ལུ་འདི་ཚུ་ཆུང་ཀུ་སྒང་ལས་གསོ་ནི་གི་ཏེ་འདི་ཕམ་གྱི་འགན་ཁུར་ཨིན་ལགས། ང་བཅས་ད་ལྟོ་ང་བཅས་ཀྱི་ཕམ་གྱི་སྐབས་ལུ་ཏེ་དེ་བཟུམ་མ་དངུལ་ཐོབ་ཐོབ་མེད་ལགས། དེ་འབད་རུང་ང་བཅས་སྒྲིང་སྒྲིང་སྦེ་ཡོད་ཟེར་ཞུ་ནི་ལགས། ང་བཅས་ག་ར་སྒྲིང་སྒྲིང་ཡོད་ལགས། ད་ཨ་ལུ་གསོ་ནི་གི་འགན་ཁུར་འདི་ཕམ་ལུ་ཕོག། གཞུང་གི་འགན་ཁུར་འདི་ག་ཅི་སྨོ་ཟེར་བ་ཅིན་ཏེ་ཁོང་ལུ་ཤེས་རིག་བྱིན་དགོ། དེ་ལས་ལཱ་གཡོག་བྱིན་དགོ་ལགས། ད་ཨ་ནི་གཞུང་གི་མ་དངུལ་འདི་ག་ར་ཏེ་ཨ་ལུ་ནད་གསོ་ནི་གི་ནང་བྱིན་ད་པ་ཅིན་ཏེ་ང་བཅས་ཀྱི་ཤེས་རིག་དང་ལཱ་གཡོག་གི་གོ་སྐབས་འདི་ཏེ་ང་བཅས་ཀྱིས་ག་དེ་སྦེ་ཕུལ་ནི་སྨོ་ཟེར་ཞུ་ནི་ལགས། ལགས་ལགས། དེ་ལུ་ལན་ཡོད་པ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ང་རའི་ཨ་ལུ་གི་ཕམ་ཅིག་ཨིན་ལགས། ད་ང་འདི་ང་ར་ཨ་ལུ་དང་གཅིག་ཁར་སྡོད་ནི་ཅིག་ཉིནམ་གཅིག་ར་སྡོད་ནི་ཡོད་རུང་ར་ཏེ་ང་ལུ་འདི་ངེའི་ཨ་ལུ་འདི་སྒྲིང་སྒྲིང་བཟོ་ཤུལ་ལས་རིག་པ་གསལ་དྲགས་གཟུགས་སྟོབས་སྒྲིང་སྒྲིང་སྡོད་ནི་ཡོད་པ་ཅིན་ཏེ་འདི་ང་ལུ་དེ་ལས་བརྒལ་ཏེ་ང་ལུ་གཞན་ཏེ་ཨིང་ལིཤ་ནང་འབདན་ཨེསི་པི་རེ་ཤཱན་ཟེར་སླབ་མས་ལགས། དེ་མེད་ཟེར་ཞུ་ནི་ལགས། ད་ངེ་གི་རེ་བ་དང་རེ་འདོད་ཟེར་རུང་ར་ཏེ་ངེའི་ཨ་ལུ་འདི་སྒྲིང་སྒྲིང་སྦེ་ཁོ་ར་གིས་ཁོ་ར་སྐྱོང་སྟེ་གིས་བཟའ་བཅུག་མས་ཟེར་བའི་གི་སྨོན་ལམ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་ནཱ་གི་ཏེ་ཨ་ལུ་འདི་ཏེ་རྩིས་འདི་ང་བཅས་རྐྱབ་ཅི་ཟེར་ཞུ་ནི་ལགས། ད་ང་བཅས་ཀྱིས་རོགས་གསོ་བའི་གི་ཨ་ནི་ནང་ལས་རྩིས་རྐྱབ་པ་ཅིན་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ལུ་སྟོང་ཕྲག་18་མེན་པར་སྟོང་ཕྲག་11་ཨིན་མས་ཟེར་ཞུ་ནི་ལགས། དེ་ནང་ལས་བརྒྱ་ཆ་40་དེ་ཅིག་ཏེ་གཞུང་གཡོགཔ་འདི་ཚུ་མ་པ་ལས་ར་ཐོབ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་མི་སེར་གཞན་འདི་ཚུ་ལུ་ཨ་ལུ་ག་དེམ་ཅིག་འདུག་ཟེར་བ་ཅིན་ཨམ་སྲུ་སྟོང་ཕྲག་བདུན་དེ་ཅིག་ཨིན་མས་ཟེར་ཞུ་ནི་ལགས། ཨ་ནི་ནང་ལུ་ཏི་རུ་ཐེར་འབུམ་གཅིག་མེན་ཟེར་ཞུ་ནི། ཏི་རུ་ཐེར་འབུམ་ཕྱེད་ཨིན་ཟེར་ཞུ་ནི་ལགས། ཐེར་འབུམ་ཟེར་བའི་སྒང་ལས་ང་བཅས་ཀྱིས་གྱངས་ཁ་རྐྱབ་མི་ཚུགས་པས། དེ་འབད་རུང་ར་ང་བཅས་ཀྱི་འཆར་གཞི་12པ་འདི་ཏི་རུ་ཐེར་འབུམ་300་འདུག་ཟེར་ཞུ་ནི་ལགས། ཏི་རུ་ཐེར་འབུམ་300་ནང་ལས་ཏི་རུ་ཐེར་འབུམ་ཕྱེད་ཀ་ཏི་རུ་ཐེར་འབུམ་ཕྱེད་ལགས། གཅིག་མེན་མས་ལགས། ཕྱེད་མས་ལགས། ཕྱེད་འདི་ང་བཅས་ར་གི་མ་འོངས་པ་སྒྲིང་སྒྲིང་བཟོ་ནི་གི་དོན་ལས་བཙུགས་པ་འདི་ང་འབདན་འདི་གནམ་མེད་ས་མེད་ཅིག་ཨ་ནི་མི་འོང་ཟེར་མནོཝ་མས་ལགས། ང་བཅས་ལུ་ཧིང་རྩ་པ་རྩ་འདི་འབད་མི་དགོཔ་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལྟོ་གི་ཨ་ལུ་འདི་ང་བཅས་ར་གིས་སྒྲིང་སྒྲིང་བཟོ་ཚུགས་པ་ཅིན་ཏེ་ཤུལ་ལས་འདི་ལེགས་ཤོམ་སྨོ་ལགས། ཨ་ལུ་གསོ་ནི་ཕམ་གྱི་འགན་ཁུར་ཨིན་ལགས། ང་ཤེས་ལགས། དེ་འབདཝ་གཞུང་གིས་རྒྱབ་སྐྱོར་གནང་ནི་འདི་ཕམ་གྱི་འགན་ཁུར་ཨིན། ཨ་ནི་ཨ་ལུ་འདི་ནངས་པ་གནངས་ཚེ་སྦོམ་འགྱོ་ཞིནམ་ལས་འབྲུག་རྒྱལ་ཁབ་ཀྱི་མི་སེར་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱིས་སོན་འདི་ལེགས་ཤོམ་སྦེ་བཏབ་མ་ཚུགས་པ་ཅིན་དེ་གི་ཤིང་འདི་ནང་ལས་འབྲས་བུ་ཐོབ་ནི་འདི་ཨ་ཙི་ཙི་ཤུལ་ལས་དཀའ་ལས་ཁག་སུ་འོང་ཟེར་མནོཝ་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་འདི་ནང་ལུ་རྩིས་མ་བཏུབ་བཏུབ་སྦེ་རྐྱབ་སྟེ་གིས་སྦེ་ཏེ་ཐེར་འབུམ་དྲུག་ཀྲིག་ཀྲི་ཐོནམ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱིས་དེ་མ་འབད་བ་ཅིན་ཏེ་ང་བཅས་ཀྱི་ཨ་ལུ་འདི་ཚུ་ཤུལ་ལས་འདི་སི་ཀུལ་ནང་ལས་པཱསི་ཐོན་མི་ཚུགས་ཟེར་ཞུ་ནི་ལགས། ཉམ་ཆུང་གི་ཨ་ལུ་འདི་ཚུ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་ད་ལྟོ་འདེམས་ངོ་གཉིས་ཆ་རའི་ཁ་ཐུག་ལས་ཏེ་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་ཏེ་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་དང་གཅིག་ཁར་ལུ་ཏེ་ང་བཅས་ངོ་སྤྲོད་ཀྱི་ནང་ལས་མར་ཏེ་གསལ་ཞུ་འདི་ཚུ་ཕུལ། འདི་གུ་དྲི་བ་དྲིས་ལན་འདི་ཚུ་ཏེ་མ་བཏུབ་བཏུབ་སྦེ་ར་ཕུལ་ཚར་ཡི་ཟེར་ཞུ་ནི། ད་ང་བཅས་ལས་རིམ་སྐོར་ཐེངས་གསུམ་སྦེ་ཡོད་ལགས། ད་སྐོར་ཐེངས་དང་པ་འདི་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ད་སྐོར་ཐེངས་གཉིས་པ་གི་ནང་ལུ་ལགས། ད་ང་བཅས་དོན་ཚན་གདམ་ཁ་རྐྱབ་ཞིནམ་ལས་སྦེ་ཏེ་དོན་ཚན་གྱི་ཐོག་ལུ་སྦེ་ཏེ་ང་བཅས་ཀྱི་ནང་ལས་མར་ཏེ་སྐར་མ་གསུམ་གྱི་ཏེ་གསལ་ཞུ་འདི་ཕུལ་ནི་ཟེར་ཞུ་ནི། ད་དོན་ཚན་འདི་ཚུ་མ་པ་ང་ར་གི་ཆ་རོགས་ཚུ་ཁ་ཐུག་ལས་ལོག་ཅི་ལོག་ཅི་ར་ཏེ་མ་བཏུབ་བཏུབ་སྦེ་ར་ཞུ་སྟེ། ད་ཨ་ནི་འབདཝ་ད་ལུ་ཏེ་དོན་ཚན་འདི་ཚུ་ང་བཅས་ར་བཙག་འཐུ་ད་དེ་ལས་རྒྱང་བསྒྲགས་ལས་འཛིན་མཉམ་འབྲེལ་གྱི་ཐོག་ལས་སྦེ་ཏེ་འདི་ནང་ལུ་སྡེ་ཚན་ཅིག་ཞིབ་འཚོལ་པ་སྡེ་ཚན་ཅིག་བཙུགས་ཏེ་གིས་སྦེ་ར་ཏེ་བཟོ་བཟོཝ་གི་ཏེ་དོན་ཚན་འདི་ཚུ་ཨིན་ཞུ་ནི། འདི་ཚུ་ཡང་ད་ཅི་ནཱ་ང་བཅས་ར་ད་རེས་ཀྱི་སྐུ་མགྲོན་གཙོ་བོ་ཏེ་རྫོང་བདག་གི་སྐུ་མདུན་ལུ་སྦེ་ཏེ་འདེམས་ངོ་ཁོང་ར་ཚུ་གི་སྐུ་མདུན་ལུ་སྦེ་ཏེ་ནཱ་ཁ་ཕྱེ་ཕྱེཝ་ཨིན་ཞུ་ནི་ལགས། ད་འདི་དོན་ཚན་ནང་ལུ་ཏེ་འདི་ནང་གི་གནད་དོན་འདི་ཚུ་ག་ཅི་ཡོད་ག་འདི་ཚུ་ང་བཅས་ཀྱིས་མི་ཤེས་ཞུ་ནི། ད་གནད་དོན་གྱི་ཨང་གྲངས་ཅིག་ང་ལུ་གསུང་བཀའ་དྲིན་བསྐྱང་གནང་ཤིག་ལགས། ཨང་གྲངས་གཉིས་པ་ལགས། ལགས། ཨང་གཉིས་པ་འདི་མས་ཞུ་ནི་ལགས། དོན་ཚན་ཨང་གཉིས་པ་འདི་འབད་བ་ཅིན་ལགས། ད་འདི་མ་པ་དྲན་གསོ་ལོག་ལོག་ཅིག་ར་ཞུཝ་མས། འདི་ང་བཅས་ར་རྫོང་ཁ་དང་ད་ཨིང་ལིཤ་གཉིས་ཆ་ར་གི་ནང་ལུ་ཡོད་ཞུ་ནི་ལགས། དེ་འབདཝ་ལས་ད་ང་བཅས་ཀྱིས་ནཱ་ལས་མར་ད་རེས་ལས་རིམ་ཡང་རྫོང་ཁ་གི་ཐོག་ལས་འབདཝ་ལས་བརྟེན་ཏེ་གིས་སྦེ་ཏེ་རྫོང་ཁ་གི་ང་ནཱ་ལས་མར་ལྷག་སྟེ་ཕུལ་གེ་ཞུ་ནི། འབྲུག་རྒྱལ་ཁབ་འདི་སྤྱི་ལོ་2023ལུ་ཏེ་རྒྱལ་ཁབ་ཡར་རྒྱས་མ་འགྱོ་བའི་གི་གནས་ཚད་ལས་ཐོན་པའི་གི་གྲོས་འདེབས་བཀོད་ནུག་ཟེར་མས་ལགས། དེ་ཚུ་གི་གོ་སྐབས་དང་དཀའ་ངལ་ཚུ་ག་ཅི་ར་འོང་ནི་མས་ག་ཟེར། ད་རུང་ཚར་གཅིག་ལྷག་ཕུལ་གེ། འབྲུག་རྒྱལ་ཁབ་འདི་སྤྱི་ལོ་2023ལུ་རྒྱལ་ཁབ་ཡར་རྒྱས་མ་འགྱོ་བའི་གི་གནས་ཚད་ལས་ཐོན་པའི་གི་གྲོས་འདེབས་བཀོད་ནུག། གལ་སྲིད་ག་དེམ་ཅིག་སྦེ་ཏེ་འདི་གྲོས་འདེབས་འདི་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ཚུ་གི་གོ་སྐབས་དང་དཀའ་ངལ་ཚུ་ག་ཅི་ར་འོང་ནི་མས་ག་ཟེར། ད་འདི་ཨིང་སྐད་དང་རྫོང་ཁ་གཉིས་ཆ་ར་ཡོད། འདི་གསལ་ཞུ་ཕུལ་ནི་འདི་ཏེ་སྐར་མ་3ཡོད་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ར་གོ་སྐབས་པ་འདི་ཏེ་དཀའ་ངལ་མངམ་ར་ཡོད་ཟེར་ཞུ་ནི་ལགས། ད་ཨ་ནི་གི་ཏེ་ང་བཅས་ཀྱི་ཧ་ཏུ་ལས་འབད་བ་ཅིན་ཏེ་དམ་ཅིག་ལུ་ཏེ་ང་བཅས་ཨ་ནི་སྦེ་འགྱོ་བའི་སྒང་ལས་ཏེ་ང་བཅས་ར་ད་ལྟོ་མང་ཤོས་ར་ཏེ་ང་བཅས་ཕྱི་རྒྱལ་ཁབ་ལས་རོགས་རམ་འཚོལ་ཏེ་གིས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་གོང་འཕེལ་བཏང་ནི་ཚུ་ག་ར་ཕྱི་རྒྱལ་ཁབ་ལས་མ་དངུལ་འཚོལ་ཏེ་གིས་ཡོད་ཟེར་ཞུ་ནི་ལགས། ད་ང་བཅས་ད་ལྟོ་ང་བཅས་ར་རྒྱལ་ཁབ་ད་ལྟོ་ཨ་ཙི་ཙི་ཏེ་ཡར་རྒྱས་མ་འགྱོ་གི་ནང་ལས་ཏེ་བར་ན་སྐོརམ་གྱི་ནང་ལུ་ང་བཅས་ཡར་སོང་པ་ཅིན་ཏེ་དང་པ་ར་ང་བཅས་ར་གི་ཏེ་ཕྱི་ཁ་ལས་ད་ལྟོ་རོགས་རམ་མེད་མི་འདི་ཚུ་ག་ར་ཏེ་མེདཔ་སྦེ་ཡར་འོང་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ཧ་ཏུ་ལས་ཏེ་ཨ་ནི་མ་འགྱོ་གི་ཧེ་མ་ལས་ཏེ་ང་བཅས་ཀྱི་ད་ལྟོ་འཆར་གཞི་ཏེ་ནི་ལོ་7གྱི་ནང་འཁོད་ནང་ལུ་ཏེ་ང་བཅས་ར་དཔལ་འབྱོར་རང་མགོ་རང་མགོ་བཏང་དོ་ཟེར་མི་འདི་ད་ཨ་ནི་སྦེ་བཟོ་སྟེ་གིས་ཡོད་ཟེར་ཞུ་ནི་ལགས། ད་བི་ཞཱན་2020ཟེར་སླབ་མས་ལགས། ཨ་ནི་འདི་ལོ་19གི་ཧེ་མ་ཏེ་ང་བཅས་ར་རྒྱལ་ཁབ་འདི་ཏེ་གནམ་ལོ་2023ནང་ལུ་ཏེ་ང་བཅས་ར་རྒྱལ་ཁབ་འདི་སྟབས་བདེ་ཏོག་ཏོ་སྦེ་བཟོ་ནི་གི་དོན་ལས་ཏེ་ཧེ་མ་ལས་འཆར་གཞི་དེ་སྦེ་བརྩམས་བཞག་ནུག་ཟེར་ཞུ་ནི་ལགས། འབྲུག་ཕུན་སུམ་ཚོགས་པ་གིས་ཏེ་ཧེ་མ་གཞུང་སྐྱོང་སྦེ་བཞུགས་པའི་སྐབས་ལུ་ཏེ་ཕྱག་ལཱ་ལེ་ཤ་ར་མཛད་གནང་ནུག། དེ་ལས་2013ལས་18ཚུན་ཚོད་ཏེ་ང་བཅས་གནམ་མེད་ས་མེད་གོ་སྐབས་མ་ཐོབ་སྟེ་གིས་ཏེ་དེ་ནང་ལུ་ལཱ་འཕྲོ་མཐུད་དེ་གིས་མཛད་མ་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ད་རེས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་ལོ་7གྱི་ནང་འཁོད་ནང་ལུ་ཏེ་ང་བཅས་ཀྱིས་ག་དེ་དྲག་དྲག་དཔལ་འབྱོར་རང་མགོ་རང་འདྲོངས་བཟོ་ནི་གི་ཏེ་འཆར་གཞི་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ད་རེས་ང་བཅས་ལུ་ཨ་ནི་འདི་ཏེ་ག་ར་ཏེ་གོ་སྐབས་མེན་མས། ཏེ་འདི་ང་བཅས་ལུ་ཏེ་གནམ་མེད་ས་མེད་འདི་གི་འཇོནམ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་གོ་སྐབས་ཀྱི་སྐོར་ལས་ཏེ་དུམ་གྲ་ཅིག་ཞུ་བ་ཅིན་ཏེ་དམ་ཅིག་རུང་ང་བཅས་ར་ཏེ་ད་འཛམ་གླིང་གནམ་མེད་ས་མེད་ཏེ་ང་བཅས་ར་དཔལ་འབྱོར་གོང་འཕེལ་ཐལ་ཞིནམ་ལས་ཏེ་ང་བཅས་ར་རྒྱལ་ཁབ་འདི་ཏེ་གནམ་མེད་ས་མེད་ཡར་རྒྱས་འགྱོ་བའི་གི་རྟགས་མཚན་ཅིག་ཨིན་ཟེར་ཞུ་ནི་ལགས། ལོ་58ཀྱི་ཧེ་མ་ལས་ར་ཏེ་ང་བཅས་ར་ད་ལྟོ་འཐིབས་ད་ལུ་ས་དང་གནམ་གྱི་ཁྱད་པར་འགྱོ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་འཕྲོ་མཐུད་དེ་གིས་ར་ཏེ་འདི་ནང་ལུ་ཕྱག་ལཱ་གནང་པ་ཅིན་ཏེ་རྒྱལ་ཁབ་འདི་ད་ལྟོ་ཧ་སྦེ་ཏེ་རང་མགོ་རང་འདྲོངས་བཟོ་ནི་མ་ཚད་ཏེ་དཔལ་འབྱོར་གོང་འཕེལ་ལས་བཏང་ནི་གི་ཏེ་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱི་ཧ་ཏུ་ལས་ཏེ་འདི་འཕྲོ་མཐུད་དེ་གིས་ཏེ་ཨ་ནི་ནང་ལུ་ཏེ་ཕྱག་ལཱ་ལེ་ཤ་ར་འབད་ནི་གི་ཁས་བླངས་དེ་སྦེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འདི་གུ་འབྲུག་མཉམ་རུབ་ཀྱི་ཁ་ཐུག་ལས་དྲི་བ་དང་དེ་ལས་ཁྱོད་རའི་ཁ་ཐུག་ལས་བསམ་འཆར་ག་ཅི་ར་ཡོད་རུང་ཡ་ལགས། ལགས་ལགས། དྲི་བ་འདི་མེད་ལགས། བསམ་འཆར་ཅིག་ཞུ་དགོ་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ས་དང་གནམ་གྱི་ཁྱད་པར་འདི་གནམ་མེད་ས་མེད་ཕོག་ཅི་ཟེར་ཞུ་ནི་ལགས། ས་དང་གནམ་གྱི་ཁྱད་པར་ཡོད་ལགས། ང་བཅས་ཐིམ་ཕུག་ལུ་ཧྥ་ར་རི་ཟེར་ག་རི་ཏི་རུ་ཀ་རོར་ཀ་རོར་སྦེ་ཡོད་མི་གི་ག་རི་ཡང་ད་ཡོད་ལགས། ང་བཅས་ཀྱི་སྨོ་ལགས། པ་ར་ཌོ་དང་ལེནཌ་ཀུ་རུ་ཛར་འདི་ད་ཕར་སྦེ་ར་བཞག་ད་ལགས། དེ་འབདཝ་ང་བཅས་གཡུས་ཕལ་གྱི་དཀའ་ངལ་ད་ལྟོ་ཟ་ནི་མེད་པའི་གི་མི་ག་དེ་ཅིག་ཡོད་ཟེར་བ་ཅིན་ང་བཅས་ཀྱི་མི་བསྡོམས་འདི་གིས་འབུམ་ཕྱེད་ལྷགཔ་ཅིག་འདུག་ཟེར་ཞུ་ནི་ལགས། ས་དང་གནམ་གྱི་ཁྱད་པར་གནམ་མེད་ས་མེད་ཆགས་ཅི་ལགས། ད་ང་བཅས་བཟུམ་ཅིག་འབད་བ་ཅིན་ང་བཅས་ཀྱི་མི་ཚེ་འདི་ལྕོགས་གྲུབ་འགྲོ་འདི་གིས་ཡར་རྒྱས་བཏང་མ་ཚུགས་པ་ཅིན་ཏེ་རྒྱལ་ཁབ་ཡར་རྒྱས་བཏང་མི་ཟེར་འདི་དེ་སྦེ་འདི་མི་བཏུབ་འོང་ཟེར་མནོཝ་མས་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། རྒྱལ་ཁབ་འདི་ཕྱུགཔོ་མི་ཚེ་འདི་སྤྱང་ཀ། ཕྱིའི་རྒྱལ་ཁབ་ལས་བལྟ་བ་ཅིན་ད་རིས་ང་བཅས་ཁྲོམ་ནང་འོང་པ་ཅིན་པ་ཐིམ་ཕུག་འདི་གནམ་མེད་ས་མེད་ཡར་རྒྱས་ཡར་སོང་ནུག། འབྲུག་རྒྱལ་ཁབ་གནམ་མེད་ས་མེད་ཡར་རྒྱས་ཡར་སོང་ནུག། ཡར་རྒྱས་ཡར་སོང་ནུག་ཟེར་སླབ་ནི་མས་ལགས། དེ་འབདཝ་ནཱ་བུ་ཐིམ་ཕུག་རྐྱངམ་ཅིག་གཡུས་ཁ་ལས་ཕར་བྱོན་གནང་པ་ཅིན་ཏེ་ཕི་ནང་ལུ་དཀའ་ངལ་གནམ་མེད་ས་མེད་ཡོད་ལགས། ཕམ་ཨ་ལུ་སློབ་གྲྭ་ནང་བཏང་མ་ཚུགས། དུས་ཕོགས་གསུམ་བྱིན་མ་ཚུགས་པའི་གི་དཀའ་ངལ་ཡོད་ཟེར་ཞུ་ནི་ལགས། ང་བཅས་མཉམ་རུབ་ཚོགས་པ་དེ་ཅིག་སྦེ་མི་སེར་གྱིས་ཏེ་གོ་སྐབས་གནང་པ་ཅིན་ཏེ་ཨ་ནི་ད་ལྟོ་ང་བཅས་མི་དང་སྦྲགས་ཏེ་གིས་འདུག་ལགས། ག་དང་ག་ཨིན་ན་ཨ་ནི་འདི་ཚུ་རེ་རེ་བཞིན་དུ་སྦེ་ལག་པར་བཤེད་དེ་གིས་སྦེ་ཏེ་ཡར་ལྕོགས་གྲུབ་བཟོ་ནི་འདི་ཏེ་ང་བཅས་ཀྱི་འགན་ཁུར་ཨིན་ཟེར་མནོཝ་མས་ལགས། ང་བཅས་ར་འབདན་ཏེ་འདི་དྲི་བ་འདི་མེན། ཏེ་ང་ར་གི་བསམ་འཆར་ཆུང་ཀུ་ཅིག་ཨིན་ཟེར་ཞུ་ཡི་ལགས། ད་ས་དང་གནམ་གྱི་བར་ན་གི་ཁྱད་པར་འདི་ཆ་ར་ཆ་ཅི་ལགས། ང་བཅས་རྒྱལ་ཁབ་ནང་ལུ་ད་གནས་སྐབས་གསརཔ་དང་ཡོན་ཏན་གསརཔ་འབག་ནི་གི་ཏེ་དུས་ཚོད་འདི་རན་ར་རན་ཅི་ཟེར་མནོཝ་མས་ལགས། ལགས་བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ཞུ་གེ་ལགས། ད་ད་ལྟོ་འབྲུག་མཉམ་རུབ་ཚོགས་པའི་གི་འདེམས་ངོ་གིས་བཀོད་མི་འདི་ཏེ་བསམ་འཆར་ཨིན་པས་ཞུ་ནི། དྲི་བ་སྦེ་མེན་པས། ད་ཨིན་རུང་ཡང་ཏེ་རང་སོའི་གི་གོ་སྐབས་སྐར་མ་གཉིས་གཉིས་འདུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་འབྲུག་ཕུན་སུམ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་ད་འདི་བསམ་ལན་འབད་རུང་ཏེ་འདི་གུ་ཏེ་ད་ཅི་གི་དོན་ཚན་འདི་གུ་ཁ་སྐོང་བསམ་འཆར་བཀོད་ནི་འབད་རུང་ཏེ་ག་ཅི་ར་ཞུ་ནི་ཡོད་རུང་ལགས། སྐར་མ་གཉིས་ཡོད་ལགས། ལགས། ང་གིས་ལོ་24གི་རིང་ལུ་ཏེ་དང་པ་ར་ང་ཕྱི་རྒྱལ་ལྷན་ཁག་ལུ་ཏེ་ལཱ་འབད་ཏེ་ང་བཅས་ར་རྒྱལ་ཁབ་ནང་ལུ་མ་དངུལ་འོང་ནི་གི་ཏེ་ཕྱིའི་རྒྱལ་ཁབ་དང་མཐུན་ལམ་བཟོ་ནི་གི་ལཱ་ལེ་ཤ་ར་འབད་ཡི་ཟེར་ཞུ་ནི་ལགས། ད་གནམ་ལོ་2006ལུ་ད་ང་གིས་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ནང་ལཱ་འབདཝ་ད་རྫོང་ཁག་20མཐའ་ཟུར་ནང་ལུ་གྲོང་གསེབ་ནང་ལུ་ང་གིས་ག་ཏེ་ལྷོད་ཅི་ཟེར་ཞུ་ནི་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ཨིན། ང་བཅས་ར་གྲོང་གསེབ་ནང་ལུ་ཏེ་ད་ལྟོ་གནམ་མེད་ས་མེད་ཡར་རྒྱས་མ་འགྱོ་བར་ཏེ་མི་སེར་ཉམ་ཆུང་གི་དཀའ་ངལ་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། ཨ་ནི་སེལ་ནི་གི་དོན་ལས་ཏེ་ང་ཚ་ངེས་འབག་སྟེ་གིས་ར་ཏེ་ད་རེས་ང་སྲིད་ནང་བཅའ་མར་གཏོགས་མི་ཏེ་ཨ་ནི་ཨིན། ནངས་པ་ཧ་སྦེ་ཏེ་ང་འབྲུག་རྒྱལ་ཁབ་ནང་ལུ་ང་བཅས་ར་དཀའ་ངལ་ཨ་ནི་སྦེ་ཡོད་ཟེར་དམ་ཅིག་ལུ་གནས་སྟངས་ཡང་ཤེས། ཏེ་འདི་ནང་ལུ་ང་བཅའ་མར་འདི་ནང་ལུ་སེལ་ནི་སྦེ་ཏེ་ད་རེས་སྲིད་ནང་ལུ་བཅའ་མར་གཏོགས་མི་ཏེ་གནད་དོན་ངོ་མ་འདི་འདི་ཨིན་ཟེར་ཞུ་ནི་ལགས། མི་སེར་ལུ་ཕྱག་ཞུ་དགོ་པ་ཅིན་ཏེ་དབང་ཚད་ཅིག་དགོ་པས་ལགས། དབང་ཚད་དགོ་པ་ཅིན་ད་རེས་སྲིད་ནང་བཅའ་མར་གཏོགས་ཏེ་གིས་ཏེ་ཨ་ནི་དབང་ཚད་ལེན་ཏེ་གིས་གཡོག་བཀོལ་ཏེ་གིས་ནཱ་བུ་གིས་མི་སེར་ཉམ་ཆུང་གི་དཀའ་ངལ་སེལ་རེ་བ་སྒྲུབ། ཏེ་ང་བཅས་ར་རྒྱལ་ཁབ་ནང་ལུ་གོང་འཕེལ་འདྲ་མཉམ་སྦེ་བཏང་ནི་གི་དོན་ལས་ཏེ་ཁས་བླངས་ར་ཏེ་ང་རའི་གི་བསམ་འཆར་ར་དེ་སྦེ་བསྐྱེད་དེ་གིས་ཏེ་ད་རེས་དེ་སྦེ་བཅའ་མར་གཏོགས་གཏོགསཔ་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་རའི་གི་ཁས་བླངས་གསལ་བསྒྲགས་ནང་ལུ་ད་ང་བཅས་ར་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་དང་བྱང་ཐིམ་ཕུག་གི་ཁས་བླངས་གསལ་བསྒྲགས་ནང་ལུ་མི་སེར་ཉམ་ཆུང་ལུ་ཏེ་ང་བཅས་གོང་འཕེལ་འདྲ་མཉམ་བཏང་ནི་གི་དོན་ལས་ཏེ་ལགཔ་14ནང་ལས་གདོང་ཁར་བཙུགས་ཏེ་གིས་གོ་སྐབས་མངམ་མི་སེར་ཉམ་ཆུང་ལུ་ཕུལ་ནི་སྦེ་ཡོད་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་མི་སེར་ཉམ་ཆུང་གི་ཨ་ལུ་འདི་ཚུ་ལས་ང་བཅས་ཧ་ཏེ་ལས་རྒྱབ་སྐྱོར་ག་དེ་སྦེ་ཕུལ་ན་ཤེས་རིག་གི་ཐོག་ལས་འབད་རུང་མ་དངུལ་གྱི་ཐོག་ལས་འབད་རུང་ཚོང་གི་ལག་ལེན་འབད་རུང་ཏེ་མི་སེར་ཉམ་ཆུང་ཨམ་སྲུ་ན་གཞོན་དེ་ལས་འདི་དང་འདྲཝ་སྦེ་དབང་པོ་ལུ་ཐོ་ཕོག་མི་མི་སེར་རྒན་ཤོས་འདི་ཚུ་ག་ར་ང་བཅས་ཀྱིས་འདི་ནང་ཚུད་དེ་གིས་ཡོད་ཟེར་ཞུ་ནི་ལགས། ང་རའི་གི་སྤྲོ་བ་ར་འདི་ནང་འབད་ནི་འདི་གིས་ད་ལྟོ་འབྲུག་ཕུན་སུམ་ཚོགས་པ་གི་གཙོ་འཛིན་ལོངམ་སྦེ་ངེ་གི་འགན་ཁུར་ར་ཏེ་མི་སེར་ཉམ་ཆུང་དང་མི་སྡེ་འདྲ་འདྲཝ་གི་དཀའ་ངལ་སེལ་ནི་གི་འགན་ཁུར་ར་དེ་སྦེ་གནང་སྟེ་གིས་ཏེ་ང་རའི་གི་ཁས་བླངས་གསལ་བསྒྲགས་ནང་ལུ་མ་བཏུབ་བཏུབ་སྦེ་ཚུད་དེ་གིས་ཡོད། ཏེ་འདིའི་སྐོར་ལས་འདི་ཏེ་ནཱ་གིས་བ་ཏེ་ཧ་སྦེ་ཏེ་ང་གིས་ནཱ་ཏེ་ར་ཧ་གོ་ཟེར་ཞུ་ནི་ལགས། ད་ང་གིས་ཞུ་མི་འདི་ད་ང་བཅས་ར་དབུལ་ཕོངས་ཀྱི་དཀའ་ངལ་ལས་ཡོད་ལགས། འདི་དང་འདྲཝ་སྦེ་གོང་འཕེལ་འདྲ་མཉམ་མེད་པའི་གི་དཀའ་ངལ་ལས་ཡོད་ཟེར་ཞུ་ནི་ལགས། ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་འདི་དང་འབྲེལ་ཏེ་གིས་སྦེ་ད་ང་ར་གི་ཁ་ཐུག་ལས་དྲི་བ་ཅིག་བཀོད་དགོ་པས། ད་ང་བཅས་ར་བཙག་འཐུ་གི་སྒྲིག་གཞི་ནང་ལུ་དེ་སྦེ་ཚུད་དེ་འདུག། ད་ཨ་ནི་འབདཝ་ད་ལུ་ད་དྲི་བ་འདི་ད་མ་གཞི་ད་ད་རེས་ཀྱི་དོན་ཚན་དང་འབྲེལ་བ་ཡོད་པའི་གི་དྲི་བ་ར་བཀོད་དགོ་པས། ཨ་ནི་འབདཝ་ད་ལུ་ད་ང་བཅས་ར་གྲོས་འདེབས་འདི་ཏེ་གནམ་ལོ་2023ལུ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་ད་ཡར་རྒྱས་མ་འགྱོ་བའི་གི་རྒྱལ་ཁབ་ཀྱི་གནས་ཚད་ལས་འཐོན་ཏེ་གིས་སྦེ་ཏེ་ཡར་རྒྱས་འགྱོ་མི་གི་གྲངས་སུ་ལུ་ཚུད་ནི་གི་དོན་ལུ་སྦེ་དེ་སྦེ་བཀོད་དེ་འདུག། འདི་བཀོད་མི་ཡང་ང་བཅས་ར་གཞུང་གི་ཁ་ཐུག་ལས་ར་དེ་སྦེ་བཀོད་བཀོདཔ་འོང་། ཨ་ནི་འབདཝ་ད་ལུ་ད་ད་ཅི་ནཱ་འདེམས་ངོ་ཁྱོད་རའི་ཁ་ཐུག་ལས་གསུངས་མི་སྦེ་ག་དེམ་ཅིག་སྦེ་ད་འདི་གི་གྲངས་སུ་ཚུད་དེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཕན་པ་ལས་ཏེ་གནོད་པ་ཏེ་ང་བཅས་ལུ་དཀའ་ངལ་མང་སུ་ཅིག་འོང་ནི་མས་ཟེར། ད་ཨ་ནི་དཀའ་ངལ་འདི་ཚུ་སེལ་ཐབས་ཀྱི་ཏེ་གདོང་ལེན་ཅིག་ད་ལྟོ་ལས་ར་ང་བཅས་རའི་ཚོགས་པ་ག་ར་འབད་དེ་འབད་ཟེར་ཅི་རུང་ཏེ་ད་རེས་ལས་ར་འདི་བརྩམ་ནི་འདི་ཁག་ཆེ། ད་དཀའ་ངལ་འདུག་ཟེར་ག་ར་གིས་མཁྱེན་མས། ད་དཀའ་ངལ་ག་བཟུམ་ར་ཡོདཔ་ཨིན་ན་འདི་གི་གདོང་ལེན་འདི་ཚུ་ག་དེ་སྦེ་ར་མཛད་ནི་གི་འཆར་གཞི་ཡོད་ག། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་ལགས། ད་ང་བཅས་ར་ད་ལྟོ་ནཱ་ཁྲོམ་སྡེ་ནང་ལུ་བལྟ་བ་ཅིན་ད་ང་བཅས་ར་རྒྱལ་ཁབ་འདི་གནམ་མེད་ས་མེད་ཡར་རྒྱས་འགྱོ་འགྱོཝ་བཟུམ་སྦེ་ཏེ་འདི་ནང་ལུ་ཏེ་གནམ་མེད་ས་མེད་ལེགས་ཤོམ་སྦེ་མཇལཝ་མས་ཟེར་ཞུ་ནི་ལགས། ད་ང་རའི་གི་བསམ་འཆར་ལས་འབད་བ་ཅིན་ཏེ་ང་བཅས་ར་གི་ཁྲོམ་སྡེ་གུ་རྐྱངམ་ཅིག་གཞི་བཞག་སྟེ་གིས་ཏེ་ང་བཅས་ར་རྒྱལ་ཁབ་ཡར་རྒྱས་འགྱོ་འགྱོཝ་བཟུམ་གྱི་ཏེ་གྲངས་སུ་ནང་ཚུད་ནི་གི་ཏེ་དེ་སྦེ་ལོ་རྒྱུས་དེ་སྦེ་ཐོན་ཐོནམ་མེན་ན་ཟེར་མནོཝ་མས་ལགས། ང་གིས་རྫོང་ཁག་20ནང་ལུ་འགྱོ་སྦེ་གྲོང་གསེབ་ག་ཏེ་ནང་འགྱོ་སྦེ་བལྟཝ་ད་ལུ་ང་བཅས་ར་རྒྱལ་ཁབ་འདི་ནང་ད་ལྟོ་ཡར་རྒྱས་གོང་འཕེལ་འདི་འགྱོ་ནུག། དེ་འབདཝ་ད་འབད་དགོཔ་བཅའ་དགོཔ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་རའི་གི་བསམ་འཆར་ལས་འབད་བ་ཅིན་ལོ་ལྔ་གི་ནང་འཁོད་ནང་ལུ་ཡར་རྒྱས་ཀྱི་གྲངས་སུ་ལུ་ཏེ་ཚུད་ནི་འདི་ཏེ་ང་བཅས་མ་ཚུད་པ་ཅིན་ཏེ་དྲག་ནི་མས། འདི་ནང་ལུ་ཚུད་མི་ཚུགས་ཟེར་ཞུ་ནི་ལགས། ད་ལྟོ་འབད་དགོཔ་བཅའ་དགོཔ་སྦེ་ལེ་ཤ་ར་ཡོད་ཟེར་ཞུ་ནི། ད་ང་བཅས་ཀྱི་ཧ་ཏེ་ལས་ཏེ་དང་པ་ར་ག་ཅི་འབད་ནི་སྨོ་ཟེར་བ་ཅིན་ཏེ་གློག་མེ་ལས་འགུལ་འདི་ཏེ་ང་བཅས་ར་གི་གཙོ་ཆེ་ཤོས་ཅིག་ཏེ་ཨ་ནི་གུ་བརྟེན་ཏེ་གིས་ཏེ་འདི་ནང་ལུ་ཏེ་ཐབས་ཤེས་གནས་སྐབས་ལེ་ཤ་ར་འདི་ནང་ལུ་ཡོད་ཟེར་ཞུ་ནི་ལགས། ཧེ་མ་མང་སྡེ་ཆུ་དེ་ལས་སྤུ་ན་གཙང་ཆུ་ཨང་དང་པ་དང་གཉིས་པ་གཉིས་ཆ་ར་འབྲུག་ཕུན་སུམ་ཚོགས་པ་གིས་བཙུགས་ཏེ་གིས་ད་ལྟོ་ང་བཅས་ར་ལུ་འོང་འབབ་ལེ་ཤ་འོང་སྟེ་གིས་ཡོད་ཟེར་ཞུ་ནི་ལགས། འདི་དང་འདྲཝ་སྦེ་ད་རེས་ང་བཅས་ཀྱིས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་དང་པ་ར་གློག་མེ་ལས་འགུལ་གསུམ་དོ་རུང་བཙུགས་ནི་ཟེར་ཞུ་ནི་ལགས། འདི་དང་འདྲཝ་སྦེ་ད་ང་བཅས་ར་གི་ལྟ་བཤལ་པ་འདི་ཚུ་གནམ་མེད་ས་མེད་ཡར་དྲག་བཏང་སྟེ་འདི་དང་འདྲཝ་སྦེ་ད་ང་བཅས་ར་ཤིང་གི་དེ་ལས་སྨན་གྱི་འཕྲུལ་ཁང་འདི་ཚུ་ད་ང་བཅས་ཀྱིས་མ་བཏུབ་བཏུབ་སྦེ་ཡར་རྒྱས་བཏང་། སོ་ནམ་གོང་འཕེལ་འདི་ཚུ་མ་བཏུབ་བཏུབ་སྦེ་ཏེ་ཡར་རྒྱས་བཏང་ནི་གི་འཆར་གཞི་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འཆར་གཞི་ནང་ལུ་ད་ལྟོ་ཁྲལ་རྐྱངམ་ཅིག་གིས་མེན། ད་ཅི་ཞུ་དོ་བཟུམ་སྦེ་ཨིན་ལགས། ལོ་བདུན་གྱི་ནང་འཁོད་ནང་ལུ་ཏེ་ང་བཅས་ཀྱི་རྒྱལ་ཁབ་འདི་ག་དེ་སྦེ་རང་མགོ་རང་འདྲོངས་བཟོ་ན། གྲོང་གསེབ་ནང་ལུ་ང་བཅས་ཀྱིས་ག་དེ་སྦེ་དཀའ་ངལ་སེལ་ན། གོང་འཕེལ་འདི་ཚུ་ག་དེ་སྦེ་འདྲ་མཉམ་བཏང་ན། མི་སེར་ཉམ་ཆུང་གི་དཀའ་ངལ་ག་དེ་སྦེ་སེལ་ན། ང་བཅས་ཀྱིས་འདི་ཏེ་མ་བཏུབ་བཏུབ་སྦེ་འདི་ནང་ལུ་ཚུད་དེ་གི་ཡོད་ཟེར། ད་ཨ་ནི་འབདཝ་ད་ཏེ་ང་བཅས་ར་ལོ་ལྔ་གི་ནང་འཁོད་ནང་འདི་ཡར་རྒྱས་དྲག་སུ་ཚུད་ནི་གི་འདི་ཏེ་ཨ་ཙི་ཅིག་ལཱ་ཁག་བཏང་ནི་མས། དེ་འབདཝ་ད་ལོ་བདུན་གྱི་རྒྱབ་ཁ་ལས་འདི་ཏེ་ང་བཅས་ཀྱིས་ཚུད་ར་ཚུད་ཚུགསཔ་ཟེར་ཏེ་ང་རའི་གི་རེ་བ་དེ་སྦེ་མནོཝ་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་ལས་མར་དོན་ཚན་གདམ་ཁ་གཉིས་པ་འདི་འབྲུག་མཉམ་རུབ་ཚོགས་པའི་གི་འདེམས་ངོ་ལུ་ཨིན་ཟེར་ཞུ་ནི་ལགས། ད་མ་གཞི་གིས་ད་ང་བཅས་ར་ནཱ་དོན་ཚན་གཉིས་ལས་ཀྱི་མེདཔ་ལས་བརྟེན་ཏེ་གིས་སྦེ་ད་དོན་ཚན་འདི་དང་པ་ཨིན་པས་ཟེར་ཞུ་ནི། ད་འབྲུག་མཉམ་རུབ་ཀྱི་དོན་ཚན་འདི་ག་ཅི་སྨོ་ཟེར་བ་ཅིན་འདི་ང་ར་གིས་ནཱ་ལས་མར་ཚར་གཅིག་ལྷག་སྟེ་ཕུལ་གེ་ཟེར་ཞུ་ནི་ལགས། གལ་སྲིད་ནཱ་བཙག་འཐུ་གྲུབ་པ་ཅིན་ཁྲིམས་བཟོ་ཡི་གཙུག་སྡེ་ནང་ཕྱག་ཞུ་མི་ཅིག་འབདཝ་ལས་ནཱ་གི་འདེམས་ཁོངས་ནང་ལུ་དམིགས་བསལ་གྱི་འབྲེལ་གནས་ཡོད་པའི་གི་གཙོ་རིམ་མཐོ་ཤོས་ཅིག་གི་སྐོར་ལས་བསམ་འཆར་བཀོད་གནང་ཟེར། ད་ང་ད་རུང་ར་ཚར་གཅིག་ནཱ་ལས་མར་ལྷག་ཕུལ་གེ། ད་དོན་ཚན་འདི་ང་ད་ཅི་ལས་ཞུ་དོ་བཟུམ་སྦེ་ཨིན། ད་རྫོང་ཁ་དང་ཨིང་སྐད་གཉིས་ཆ་ར་གི་ནང་ལུ་ཡོད་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ནཱ་ལས་མར་ཏེ་ལོག་སྟེ་གིས་ད་ཙི་ཙི་ར་ཨིན་རུང་ད་འདི་ཚུ་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་སྦེ་ཏེ་ལོག་ཅི་ལོག་ཅི་སྦེ་ང་བཅས་ཀྱིས་ནཱ་ལས་མར་ལྷག་ཕུལ་དོ་ཟེར་ཞུ་ནི། གལ་སྲིད་ནཱ་བཙག་འཐུ་གྲུབ་པ་ཅིན་ཁྲིམས་བཟོ་གཙུག་སྡེ་ནང་ཕྱག་ཞུ་མི་ཅིག་འབདཝ་ལས་ནཱ་གི་འདེམས་ཁོངས་ནང་ལུ་དམིགས་བསལ་གྱི་འབྲེལ་གནས་ཡོད་པའི་གི་གཙོ་རིམ་མཐོ་ཤོས་ཅིག་གི་སྐོར་ལས་བསམ་འཆར་བཀོད་གནང་ཟེར་ཞུ་ནི། ད་བསམ་འཆར་འདི་བཀོད་ནི་གི་དོན་ལུ་སྐར་མ་གསུམ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་རྟེན་འབྲེལ་འདི་མ་འགྲིག་པའི་སྒྲིག་སྒྲིགཔ་བཟུམ་སྦེ་ཡར་སོ་ནུག། ཏེ་དྲི་བ་འདི་འོང་ལགས། ད་དེ་ཅིག་སྦེ་ཏེ་ང་བཅས་མི་སེར་གྱིས་ལགས་ང་བཅས་ལུ་ཏེ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཏེ་ང་གིས་དང་པ་ར་ང་བཅས་བྱང་ཐིམ་ཕུག་ནང་ལགས་ཁྲིམས་གསརཔ་མི་བཟོ་ཟེར་ཞུ་ནི་ལགས། ཁྲིམས་གསརཔ་མི་བཟོ་ལགས། ཁྲིམས་བཏུབ་པས་ལགས། ལང་མས་ལགས། ང་བཅས་རྒྱལ་ཁབ་ནང་ལུ། ད་ག་ཅི་མི་བཏུབ་པས་ཟེར་བ་ཅིན་ཁྲིམས་འདི་མི་སེར་དང་གཅིག་ཁར་ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་གིས་སྦེ་ཁྲིམས་དང་སྲིད་བྱུས་འདི་ཚུ་དེ་ལས་འཆར་གཞི་འདི་ཚུ་པུ་ར་ད་ལྟོ་དུས་ཕུད་བཟུམ་སྦེ་གོང་སྟེ་སྡོད་ནུག་ལགས། ཨ་ནི་འདི་པུ་ར་གསལ་ཞིནམ་ལས་ཧིང་སངས་ས་བཟོ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཇལཝ་མས་ལགས། དཔེ་འདྲཝ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ནཱ་བྱང་ཐིམ་ཕུག་ལུ་ཏེ་སྟབས་མ་བདེཝ་སྦོམ་ཅིག་ཏེ་ང་བཅས་ར་ནཱ་ནོར་འཛིན་ལམ་བན་རྐྱབ་ནི་འདི་ཨིན་མས་ལགས། ཏེ་སྔོན་མ་གི་གཞུང་གིས་ཏེ་རོགས་མཛད་ནུག། ཏེ་ད་རིས་ཡང་དོ་རུང་ཨ་ནེམ་གྱི་ལོ་རྒྱུས་འདུག་ལགས། ད་འདི་བན་རྐྱབ་ད་པ་ཅིན་ཏེ་མི་སེར་ལུ་དཀའ་ངལ་གནམ་མེད་ས་མེད་འདུག་ལགས། ཏེ་སོ་ཡང་ཏེ་ང་བཅས་ར་བསྟུན་གྲོས་སྦུག་ལུ་བཙུགས། ཕན་པ་དང་གནོད་པ་འདི་ཏེ་པ་ཀ་སྦེ་སྟོན་ཞིནམ་ལས་ཏེ་ཐབས་ལམ་གསརཔ་དང་གནས་སྐབས་གསརཔ་འདི་སྟོན་ནི་འདི་ཁག་ཆེ་ལགས། རྩ་བ་ར་ང་བཅས་མི་སེར་དང་གཅིག་ཁར་བསྟུན་གྲོས་རྐྱབ་དགོ་པས་ལགས། ཁྲིམས་ཟེར་རུང་ཁྲིམས་འདི་མི་སེར་ལུ་ཕན་མི་གི་ཁྲིམས་བརྩམ་དགོ་པས་ལགས། ཏེ་རོགས་ཨིང་སྐད་ནང་འབད་བ་ཅིན་རེ་སི་པོན་སིབ་ཟེར་ལགས། ཨི་ཕེག་ཊིབ་རེ་སི་པོན་སིབ་འོང་ལགས། ཏེ་ཁྲིམས་འདི་ཕར་མི་བསྡམ་ནི་མེན་མས། ང་བཅས་ར་རྒྱལ་ཁབ་ལུ་ཡར་རྒྱས་བཟོ་ནི་གི་མི་སྒྲིང་སྒྲིང་བཟོ་ནི་གི་ཁྲིམས་བརྩམ་དགོ་ལགས། མི་འདི་རྡོ་ས་བཙུགས་ནི་གི་ཁྲིམས་མེན་པ། ཨ་ནི་འབད་ནི་འདི་གིས་ཏེ་ད་ལྟོ་ང་བཅས་འབྲུག་མཉམ་རུབ་ཚོགས་པ་དེ་ཅིག་སྦེ་ཏེ་ང་བཅས་མི་སེར་གྱིས་ཏེ་གོ་སྐབས་གནང་པ་ཅིན་ཏེ་ང་བཅས་ཀྱིས་ཨ་ནི་འདི་ཚུ་པ་ཀ་སྦེ་དུས་ཕུད་ཕུད་དེ་ཕུད་དེ་གིས་སྦེ་ཏེ་ག་ར་ལེགས་ཤོམ་བཟོ་ནི་གི་ཏེ་ཁས་བླངས་གསལ་བསྒྲགས་འདི་ཚུ་ཏེ་ཡོད་དོན་དེ་སྦེ་ཚུད་དེ་གིས་ཡོད་ཟེར་ཞུ་ནི་ལགས། ང་བཅས་ཁྲིམས་གསརཔ་བརྩམ་ནི་ནང་གནམ་མེད་ས་མེད་སྤྲོ་བ་མེད་ལགས། ཕྲང་ཞུ་དགོ། ཡོད་མི་འདི་ལེགས་ཤོམ་སྦེ་མི་སེར་ལུ་ཕན་མས་ག། མི་ཉམ་ཆུང་ལུ་ཕན་མས་ག། ལྷག་པར་དུ་ག་དེ་སྦེ་ཨིན་མས་ག། ཨ་ནི་འདི་ཚུ་ང་བཅས་ར་གི་གཞུང་གཡོགཔ་ལགས། མཁས་མཆོག་ཡོད་ལགས། ང་བཅས་རྒྱལ་ཁབ་ནང་ལུ་གཞུང་གཡོགཔ་ནང་ལུ་ཡོད། སྒེར་ནང་ལུ་ཡོད། ན་གཞོན་ཡོད་ལགས། འདི་ཚུ་ག་ར་ང་བཅས་རྒྱལ་ཁབ་ཀྱི་ནང་རྟེན་ཨིན་ལགས། ཨ་ནི་འདི་ཚུ་དང་གཅིག་ཁར་ང་བཅས་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་དང་གཅིག་ཁར་བསྟུན་གྲོས་རྐྱབ་ཞིནམ་ལས་སྦེ་དེ་ལས་སྦེ་ཏེ་ཁྲིམས་འདི་སྤྱིར་ཡོངས་ཀྱི་ཐོག་ལས་སྦེ་ཏེ་བཟོ་བ་ཅིན་ཏེ་ང་བཅས་ར་ད་རིས་མེན་པར་ཕུགས་ལུ་ཡང་ང་བཅས་ར་རྒྱལ་ཁབ་ལུ་ཕན་པ་གནམ་མེད་ས་མེད་སྦོམ་འོང་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འདི་གུ་ད་འབྲུག་ཕུན་སུམ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་ཏེ་བསམ་འཆར་དང་དེ་ལས་དྲི་བ་ག་ཅི་ར་བཀོད་ནི་ཡོད་རུང་ལགས། སྐར་མ་གཉིས་ཡོད་ལགས། ལགས། ད་ད་ལྟོ་གི་དྲི་བ་འདི་ཏེ་ནཱ་བུ་གཞུང་སྐྱོང་འདི་གི་གོ་སྐབས་ཐོབ་པ་ཅིན་ཏེ་དང་པ་ར་ཐིམ་ཕུག་ལུ་ཏེ་ཕྱག་ལཱ་ག་ཅི་མཛད་ནི་གི་ཏེ་དྲི་བ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཁྲིམས་གསརཔ་བཟོ་ནི་གི་ཏེ་དྲི་བ་མེན་མས་ཟེར་ཞུ་ནི། ད་ང་ར་གིས་བལྟ་བ་ཅིན་ཏེ་ནཱ་གི་ད་ཞིབ་འཚོལ་འདི་གནམ་མེད་ས་མེད་ང་བཅས་ར་ཐིམ་ཕུག་ལུ་ཏེ་དགོཔ་གནད་ཏིག་འདི་ག་ཅི་ཨིན་ན་ཞིབ་འཚོལ་མ་འབདཝ་བཟུམ་ཅིག་ད་ང་གིས་མཇལཝ་མས་ཟེར་ཞུ་ནི་ལགས། ད་ང་ར་གི་ས་གོ་ནང་འབད་བ་ཅིན་ད་ང་གིས་ཟླཝ་ལྔ་དེ་ཅིག་གི་ནང་འཁོད་ནང་ལུ་ཞིབ་འཚོལ་མ་བཏུབ་བཏུབ་སྦེ་འབད་ཞིནམ་ལས་ད་ད་ལྟོ་དཀའ་ངལ་ཆེ་ཤོས་ང་བཅས་ནཱ་ལུ་ག་ཅི་སྨོ་ཟེར་བ་ཅིན་ཏེ་ས་གནས་ས་གོ་སོ་སོ་གི་ཏེ་ཨ་ནི་འཆར་གཞི་འདི་ཚུ་ཏེ་ང་བཅས་ཀྱིས་ལག་ལེན་འཐབ་མ་ཚུགས་པར་ལཱ་འདི་ཚུ་ག་ར་དེ་སྦེ་ཐོར་ཏེ་གི་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དཔེར་ན་ཡར་བཀའ་དབང་རྒེད་འོག་བཟུམ་ཅིག་ཨིན་པ་ཅིན་ཏེ་ས་གནས་ཀྱི་འཆར་གཞི་འདི་ད་ལྟོ་འགོ་བཙུགས་མ་ཚུགས་པར་མི་སེར་མང་ཤོས་ཅིག་ཏེ་ད་ལྟོ་ཁྱིམ་རྐྱབ་མ་ཚུགས་པའི་གི་དཀའ་ངལ་ས་ཆ་ཕར་དང་ཚུར་སྤོ་མ་ཚུགས་པའི་གི་དཀའ་ངལ་ཨ་ནི་སྦེ་བྱུང་སྟེ་གི་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ནཱ་ ངེ་གི་དྲི་བ་འདི་ཏེ་ནཱ་བུ་གིས་ཏེ་དང་པ་ར་ཏེ་ནོར་འཛིན་ལམ་གྱི་དཀའ་ངལ་རྐྱངམ་ཅིག་མེན་པར་ཏེ་ང་བཅས་ར་ཐིམ་ཕུག་ལུ་ཏེ་དགོཔ་ནད་ཏིག་འདི་ཚུ་ག་དེ་སྦེ་ར་འབད་ནི་ཨིན་ན་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་ལགས། ད་དྲི་བ་འདི་ང་གིས་ཨིང་སྐད་ནང་ལས་ཕུལ་གེ་ཟེར་ཞུ་གེ་ལགས། If you were elected, what would be your topmost priority as a legislator ལགས, not as a implementer? ལེ་ཇིས་ལེ་ཊར་ཟེར་མི་འདི་ཁྲིམས་བརྩམ་ནི་གི་འགན་ཁུར་ཨིན་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ཏེ་ངེ་གི་ལན་འདི་ཏེ་ཁྲིམས་ཀྱི་སྐོར་ལས་ཏེ་ནཱ་ལས་མར་སླབ་ཅི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་འདི་ནོར་འཛིན་ལམ་གྱི་ང་བཅས་བསྟུན་གྲོས་ལགས་ཁྲིམས་འབད་རུང་འདྲ་ས་འཆར་གཞི་འབད་རུང་འདྲ་ག་ར་ང་བཅས་མི་སེར་དང་གཅིག་ཁར་བསྟུན་གྲོས་རྐྱབ་ནི་འདི་གནམ་མེད་ས་མེད་ཁག་ཆེ་ལགས། མི་སེར་དང་གཅིག་ཁར་བསྟུན་གྲོས་རྐྱབ་སྟེ་གིས་སྦེ་ཁྲིམས་བརྩམ་བརྩམ་འབད་བ་ཅིན་ཤུལ་ལས་དཀའ་ངལ་མི་ཐོན་ཟེར་ཞུ་ནི་ལགས། ང་ནཱ་བུ་གིས་ད་བསམ་ཐུགས་ལས་མ་ཡལ་ག་མ་ཤེས་ལགས། ང་བཅས་ར་ཏང་ཁུ་གི་ཁྲིམས་ཅིག་འགྱོ་ཡི་པ་སྨོ་ལགས་ཧེ་མ། འོང་ལགས། ཏང་ཁུ་གི་ཁྲིམས་འདི་གིས་དཀའ་ངལ་ག་དེམ་ཅིག་ཐོན་ཡི་ལགས། ཨ་ནི་ཏེ་ང་བཅས་མི་སེར་དང་གཅིག་ཁར་བསྟུན་གྲོས་མ་རྐྱབ་ནི་འདི་གིས་ཏེ་ཨ་ནི་དཀའ་ངལ་འདི་ཨ་ནཱ་ལས་བྱུང་ཡི་ཟེར་ཞུ་ནི་ལགས། ང་བཅས་ར་མི་དགེ་སློང་ཅིག་བཙོན་ཁང་ནང་བཙུགས་ཡི་ལགས། ཨ་ནི་ཁྲིམས་འདི་མི་སེར་དང་གཅིག་ཁར་བསྟུན་གྲོས་རྐྱབ་སྟེ་གིས་མ་བཟོཝ་ད་ལུ་ཏེ་དཀའ་ངལ་འདི་ཨ་ནི་ཐོན་མི་ཨིན་ཟེར། ཨ་ནི་གིས་སྦེ་ཏེ་ང་གིས་ནཱ་ལས་མར་ཏེ་ཞུ་མི་འདི་ཨ་ནི་ཨིན་ཟེར་ལགས། ཁྲིམས་འདི་ང་བཅས་ཧིང་སངས་ས་སྦེ་སེལ་ནི་འདི་གནམ་མེད་ས་མེད་ད་དུས་ཚོད་རན་ར་རན་ཅི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གི་ཁ་ཐུག་ལས་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ནཱ་ལས་མར་དྲི་བ་ཅིག་བཀོད་དགོཔ་སྦེ་དེ་སྦེ་འདུག་ལགས། ད་དྲི་བ་འདི་ད་ང་རའི་ཁ་ཐུག་ལས་ད་གལ་སྲིད་ག་དེམ་ཅིག་སྦེ་ཏེ་ཁྲིམས་བཟོ་གི་གཙུག་སྡེ་ནང་ཕྱག་ཞུ་མི་ཅིག་འབདཝ་ལས་ཏེ་ནཱ་གི་ཁ་ཐུག་ལས་ད་དམིགས་བསལ་གྱི་འབྲེལ་ནི་ཡོད་པའི་གི་གཙོ་རིམ་ཆེ་ཤོས་ག་ཅི་གུ་ཡོད་ག་ཟེརཝ་ད་ལུ་ད་གཙོ་རིམ་འདི་ག་ནི་མེད་ཟེར་ལོག་ཅི་ལོག་ཅི་ར་དེ་སྦེ་གསུངས་ཏེ་ཨིན་རུང་ཏེ་ད་ལྟོ་ཚུན་ཚོད་ཀྱི་ང་བཅས་ར་གི་རྒྱལ་ཁབ་ནང་ལུ་ཡོད་པའི་གི་ཁྲིམས་འདི་ཚུ་ཏེ་ཀིབ་སྒྲིག་གོ་ཅིག་འདི་ཕུལ་གི་གང་གམ་བཟུམ་སྦེ་འདི་ཚུ་གནམ་མེད་ས་མེད་ཟིང་ཆགས་ཏེ་གི་སྦེ་འདུག་ཟེར་ཏེ་གི་སྦེ་དེ་སྦེ་གསུངས་མི་སྦེ། ཨ་ནི་འབདཝ་ད་ལུ་དེ་སྦེ་གི་ཏེ་ང་བཅས་ར་སྤྱི་ཚོགས་རིམ་ཐེངས་གཉིས་ཀྱི་ནང་ལུ་ཁྲིམས་འདི་ཚུ་མི་དང་བསྟུན་གྲོས་མ་རྐྱབ་པར་མི་སེར་འདི་ཚུ་དང་བསྟུན་གྲོས་མ་པ་ལས་མ་རྐྱབ་པར་སྦེ་དེ་བཟུམ་སྦེ་བཟོ་བཟོཝ་བཟུམ་སྦེ་མཇལ་ནི་མས་ལགས། ནཱ་གི་གསུང་ཐངས་ལུ་དེ་སྦེ་འབདཝ་ད་ཨ་ནི་ཅིག་ཨ་ཙི་ཁ་གསལ་རྐྱབ་སྟེ་གི་སྦེ་གསུང་ཚུགས་པ་ཅིན་ད་ཧེ་མ་གི་ཁྲིམས་འདི་ཚུ་ང་བཅས་མི་སེར་དང་མ་པ་ལས་བསྟུན་གྲོས་མ་རྐྱབ་པར་སྦེ་དེ་སྦེ་བརྩམས་གནང་གནངམ་གི་ཁྲིམས་ཙང་ཙ་ར་ཨིན་མས་ག་ཟེར་ཨ་ནི་ཅིག་ཞུ་ནི་སྦེ་ཨིན་ལགས། ཏེ་དེ་སྦེ་འདི་མེན་ཟེར་ཞུ་ནི་ལགས། དེ་འབདཝ་ཉེ་རྟག་ཏུ་ང་བཅས་ར་ནཱ་ལས་ཕར་ཁྲིམས་བརྩམ་རུང་བརྩམ། འདི་ང་བཅས་ཀྱི་ཁྲིམས་འདི་ད་འདི་མདོར་ན་སྒྲིག་སྒྲིགཔ་བཟུམ་སྦེ་མེན་ལགས། ད་རྒྱལ་ཁབ་ཡར་རྒྱས་འགྱོ་ཡི་འགྱོ་ཡི་མི་ཡར་འགྱོ་ཡི་འགྱོ་ཡི་ཏེ་དུས་དང་བསྟུན་ཏེ་གི་སྦེ་ཏེ་ཁྲིམས་བརྩམ་དགོ་ལགས། ད་དང་ཕུ་གི་ཁྲིམས་འདི་དང་ད་རེས་ཀྱི་ཁྲིམས་འདི་བལྟ་བ་ཅིན་ཏེ་མ་འདྲཝ་ཡོད་ཟེར་ཞུ་ནི་ལགས། ད་ཨོ་ཏེ་དང་ཕུ་གི་ཁྲིམས་ཨིན་མས། ད་ཨ་ནེ་སྦེ་ཨིན། ཁྲལ་འདི་ཨ་ནེ་སྦེ་ཨིན་ཟེར་བ་ཅིན་ཏེ་ད་རེས་ཀྱི་དུས་འདི་ནང་ལུ་ཏེ་འགྱོ་མ་བཏུབ་ཅིག་འོང་ཟེར་མནོཝ་མས་ལགས། ཏེ་ཨ་ནེ་འབདཝ་ད་ཏེ་ཁྲིམས་འདི་མི་ཐད་དང་བསྟུན་ཏེ་གི་རྐྱབ་རྐྱབ་པའི་གི་ཁྲིམས་མེན་མས་ཟེར་རྩ་དང་སྤུ་ལས་ཞུཝ་མེན་ལགས། དེ་འབདཝ་ང་བཅས་ as a legislator ཨ་ནི་མནོ་བསམ་བཏང་ནི་འདི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས་ལགས། མི་སེར་དང་གཞུང་གི་བར་ན་གི་ཟམ་ཨིན་ལགས། མི་སེར་དང་བསྟུན་གྲོས་རྐྱབ་ནི་འདི་ང་བཅས་མི་སེར་གྱིས་ང་བཅས་ལུ་བློ་གཏད་དེ་གི་ཧིང་གཏད་དེ་གི་ཨིན་ན་ལུ་ཏེ་བཀལཝ་ད་ལུ་ཏེ་ང་བཅས་ཀྱི་མི་སེར་གྱི་བསམ་འཆར་འདི་དང་མི་སེར་གྱི་ཕྱག་ཞུ་ནི་འདི་ང་བཅས་ཀྱི་འགན་ཁུར་སྦོམ་ཅིག་ཨིན་ལགས། ཏེ་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་ནི་འདི་ཏེ་ང་བཅས་ཀྱི་ཏེ་འགན་ཁུར་སྦོམ་འགན་ཁུར་ནམ་བར་ཝན་འདི་ཨིན་ཟེར་ཞུ་དོ་ལགས། བཀའ་དྲིན་ཆེ། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཀྱི་སྐོར་ཐེངས་གཉིས་པ་འདི་དེ་ཅིག་སྦེ་མཇུག་བསྡུཝ་ཨིན་ལགས། ད་སྐོར་ཐེངས་གཉིས་པ་ནང་ལུ་ཏེ་དོན་ཚན་གདམ་ཁ་གནང་སྟེ་གི་སྦེ་ཏེ་དོན་ཚན་གུ་ལུ་ཏེ་སྐར་མ་3་གྱི་གསལ་བཤད་འདི་ཕུལ། འདི་གུ་དྲི་བ་དྲིས་ལན་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་གནང་ཡི་ཟེར་ཞུ་ནི། ཏེ་ང་རའི་ཁ་ཐུག་ལས་ལོག་སྟེ་ར་ཏེ་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་མར་ཧ་ལམ་ད་ང་བཅས་མཇུག་བསྡུ་གི་གསལ་བཤད་སྐོར་ཐེངས་གསུམ་པ་ད་མཇུག་བསྡུ་གི་གསལ་བཤད་འདི་ཨིན་ཟེར་ཞུ་ནི། ད་མཇུག་བསྡུ་གི་གསལ་བཤད་འདི་སྐར་མ་3་གྱི་གོ་སྐབས་ཡོད་ཟེར་ཞུ་ནི་ལགས། ད་མཇུག་བསྡུ་གི་གསལ་བཤད་ནང་ལུ་མ་པ་ང་རའི་ཁ་ཐུག་ལས་ཏེ་དྲན་གསོ་སྦེ་ཞུ་དགོཔ་ག་ནི་མེད། ད་འདི་གོང་གི་དོན་ཚན་ཚུ་ནང་ལུ་ཏེ་ཞུ་མ་ཚར་མི་ཏེ་གནད་དོན་ཁག་ཆེ་ཏོག་ཏོ་ཡོད་མི་ཚུ་ཏེ་ག་དེ་དྲག་དྲག་ཅིག་བཅུད་བསྡུ་སྟེ་གི་སྦེ་དུས་ཚོད་གང་མིན་ནུག། སྐར་མ་3་ར་ཨིན་མས། ཨ་ནི་འབདཝ་ད་ལུ་ཏེ་རིམ་པ་འདི་ད་ཅི་བཟུམ་སྦེ་ར་ཨིན། ཏེ་དང་པ་ར་ནཱ་འབྲུག་ཕུན་སུམ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་མཇུག་བསྡུ་གི་གསལ་བཤད་སྐར་མ་3་འདི་ཕུལ་གནང་ཟེར་ཞུ་ནི་ལགས། ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ཏེ་རྒྱལ་ཡོངས་འབྲུག་མི་སེར་ཡོངས་ལུ་ཏེ་དགའ་སྐྱིད་ཅིག་འབྱུང་དགོཔ་ཨིན་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་ལྟོ་ང་བཅས་ར་རྒྱལ་སྤྱི་གི་ཏེ་རྒྱལ་ཡོངས་ཀྱི་ཨ་ནི་རིམ་པ་ནང་ལུ་ཏེ་ང་བཅས་ར་ཨང་ད་ལྟོ་97སྦེ་ཡོད་ཟེར་ཞུ་ནི་ལགས། ད་ང་རའི་གི་རེ་བ་འདི་97ལས་ད་ཨང་དང་པ་བཀལ་ཚུགས་ནི་གི་རེ་བ་སྦོམ་བསྐྱེད་དེ་གིས་ད་རེས་སྲིད་ནང་དེ་སྦེ་བཅའ་མར་གཏོགས་ཏེ་གིས་ཡོད་ཟེར་ཞུ་ནི་ལགས། ང་བཅས་ར་འབྲུག་མི་སེར་ཡོངས་ལུ་ད་བྱང་ཐིམ་ཕུག་མི་སེར་འདི་ཚུ་ལུ་ད་ང་གིས་ནཱ་བུ་ལུ་དགའ་སྐྱིད་འབྱུང་ནི་གི་གནས་སྟངས་སྒྲུབ་ནི་གི་དོན་ལས་ཏེ་དང་པ་ར་ཏེ་བསྟུན་གྲོས་སྦུག་བཙུགས་ཏེ་གིས་ཏེ་ནཱ་བུ་གི་དགོཔ་གནད་ཏིག་འདི་ཚུ་ག་ཅི་ཨིན་ན་ང་གིས་ཁས་བླངས་གསལ་བསྒྲགས་ནང་ལུ་ཏེ་མ་བཏུབ་བཏུབ་སྦེ་དེ་སྦེ་ཚུད་དེ་གིས་ཡོད། དེ་ང་གིས་ཏེ་ནཱ་བུ་དང་ཕྱག་འབྲེལ་བ་འཐབ་སྟེ་ར་ཏེ་ལག་ལེན་འཐབ་ནི་གི་ཁས་བླངས་ཡོད་ཟེར་ཞུ་ནི། གཉིས་པ་ལུ་ཏེ་ནཱ་བུ་གི་ཏེ་ཧེ་མ་ཚུ་གི་ས་གོ་ནང་ལུ་ཏེ་དཀའ་ངལ་ག་ཅི་ར་ཡོད་རུང་ཏེ་ང་གིས་གདོང་ཁར་ཐོན་ཏེ་གིས་ནཱ་བུ་གི་ངོ་ཚབ་ལག་གཡོགཔ་སྦེ་ཏེ་ང་ཕྱག་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི། འདི་དང་འདྲཝ་སྦེ་ང་བཅས་ར་མི་སེར་ཉམ་ཆུང་འདི་ཚུ་གི་ག་དེ་དྲག་དྲག་དཀའ་ངལ་སེལ་ནི་གི་དོན་ལས་ཏེ་ནཱ་བུ་གི་འོང་འབབ་ཡར་སེང་འགྱོ་ནི་གི་དོན་ལས་གཉིས་པ་ལུ་ནཱ་བུ་ལུ་གོ་སྐབས་མ་བཏུབ་བཏུབ་སྦེ་ཕུལ་ནི་གི་དོན་ལས་ཏེ་ང་རའི་གི་རེ་བ་ར་ཏེ་མི་སེར་ཉམ་ཆུང་ལུས་མི་འདི་ཚུ་ལགཔ་བཤེད་དེ་གིས་གདོང་ཁར་ཐོན་ཏེ་གིས་ནཱ་བུ་གི་དཀའ་ངལ་སེལ་ནི་གི་ཏེ་རེ་བ་དེ་སྦེ་ཡོད་ཟེར་ཞུ་ནི། འདི་དང་འདྲཝ་སྦེ་ཏེ་ང་བཅས་ར་ཨམ་སྲུ་ན་གཞོན་མི་སེར་ཉམ་ཆུང་གི་དཀའ་ངལ་འདི་ཚུ་སེལ་ཞིནམ་ལས་ང་བཅས་ར་བཟའ་ཚང་ནང་ལུ་དགའ་སྐྱིད་ཅིག་འབྱུང་ཚུགས་པ་ཅིན་མི་སྡེ་ནང་ལུ་དགའ་སྐྱིད་འབྱུང་ཚུགས། མི་སྡེ་ནང་ལུ་དགའ་སྐྱིད་འབྱུང་ཚུགས་པ་ཅིན་ང་བཅས་ར་རྒྱལ་ཁབ་ནང་ལུ་ཏེ་དགའ་སྐྱིད་འབྱུང་ཚུགས་ཟེར་ཞུ་ནི། ང་བཅས་ཐིམ་ཕུག་རྒྱལ་ས་ལྟེ་བ་འབད་ནི་དེ་གིས་དཔྱད་བཟངམ་ཅིག་ང་བཅས་ཀྱིས་སྟོན་ནི་གི་གོ་སྐབས་ཡོད་ཟེར་ཞུ་ནི། ནཱ་བུ་གིས་ཏེ་ང་ལུ་འགན་ཁུར་འདི་གནངམ་ཡར་སོང་པ་ཅིན་ཏེ་འགན་ཁུར་འདི་ང་གིས་འབག་ར་འབག་སྟེ་ང་བཅས་ར་ཐིམ་ཕུག་འདི་ཏེ་ཧེ་མ་བ་ལྷགཔ་སྦེ་ཏེ་ཉེན་སྲུང་དང་ལྡནམ་དགའ་སྐྱིད་ཕུན་སུམ་ཚོགས་ཏོག་ཏོ་སྦེ་ཏེ་བཟོ་ནི་གི་ཁས་བླངས་ངེའི་ནང་ང་ལུ་ཡོད་ཟེར་ཞུ་ནི། ཧེ་མ་འཐུས་མི་ཏེ་དགོངསམ་ཞུ་ཡར་སོང་སྟེ་གིས་ཏེ་ང་ལུ་ད་རེས་ཨ་ཙི་ཐོ་ཕོག་སྟེ་གིས་ཡོད་ཟེར་ཞུ་ནི། ང་ལུ་བློ་མ་བདེཝ་ཆ་ར་མི་དགོ། ང་ར་གིས་འགོ་བཙུགས་མི་ལཱ་འདི་ཏེ་ང་གིས་འགྲུབ་ཚུགསཔ་སྦེ་ར་འབད་ནི་གི་ཁས་བླངས་ཡོད་ཟེར་ཞུ་ནི། ང་གིས་འདི་ནང་བཅའ་མར་གཏོགས་མི་འདི་རྩ་བ་ར་ནཱ་བུ་གི་དཀའ་ངལ་ག་ཅི་ཨིན་ན་ང་གིས་ཧ་གོ། ནཱ་བུ་གི་རེ་བ་ག་ཅི་ཨིན་ན་ཧ་གོ། ནཱ་བུ་གི་འབད་དགོཔ་བཅའ་དགོཔ་ག་ཅི་ཨིན་ན་ང་ཧ་གོ་ནི་དེ་གིས་ད་རེས་སྲིད་ནང་བཅའ་མར་གཏོགས་མི་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འགྲུབ། རྒྱལ་ཁབ་དང་མི་སེར་ལུ་ཏེ་མ་བཏུབ་བཏུབ་སྦེ་ཕྱག་ཞུ་སྟེ་གིས་ཏེ་ངེ་གི་རེ་བ་ཟེར་རུང་ཨ་ནེམ་ཅིག་ཨིན་ཟེར་ཞུ་ནི། ང་ལུ་དགོཔ་ག་ནི་མེད། ནཱ་བུ་གི་དོན་ལས་ཏེ་དགའ་སྐྱིད་ཅིག་འབྱུང་དགོ་པའི་གི་ཏེ་རེ་བ་རྐྱངམ་ཅིག་ཨིན། ཏེ་ང་གིས་འགན་ཁུར་འདི་ང་ལུ་གནང་པ་ཅིན་ང་རའི་གི་ཧ་ཏུ་ལས་ལྷག་བསམ་རྣམ་དག་གི་ཐོག་ལས་ལུས་ངག་ཡིད་གསུམ་གྱི་ཐོག་ལས་ཏེ་ང་གིས་ནཱ་བུ་ལུ་ཕྱག་ཞུ་ར་ཞུ་ཚུགས་ཟེར་ཞུ་ནི། ང་རའི་གི་ཏེ་རེ་བ་ལས་འབད་བ་ཅིན་ཏེ་ནཱ་བུ་གི་རི་བཟུམ་ཅིག་ཡོད་ཟེར་ཞུ་ནི། རི་བ་སྦོམ་ཅིག་ལྷགཔ་ཅིག་ཏེ་ང་གིས་ནཱ་བུ་ལུ་ཕྱག་ཞུ་ནི་གི་ཏེ་ང་ར་རེ་བ་སྦོམ་སྦེ་ར་བསྐྱེད་དེ་གིས་ཡོད་ཟེར་ཞུ་ནི། ཏེ་ང་ལུ་ག་ཅི་སྦེ་རྒྱབ་སྐྱོར་གནང་དགོཔ་སྨོ་ཟེར་བ་ཅིན་ཏེ་དང་པ་ར་ང་གིས་ནཱ་བུ་གི་གནས་སྟངས་ངེ་ཧ་གོ། ད་རེས་ལོ་ལྔ་གི་རིང་ལུ་ནཱ་བུ་གི་ཏེ་ང་བཅས་རྒྱལ་ཁབ་འདི་ད་ལྟོ་བ་ལྷགཔ་སྦེ་ལེགས་ཤོམ་སྦེ་འགྱོ་དགོ་པ་ཅིན་ཏེ་འདི་ནཱ་བུ་གིས་ལེགས་ཤོམ་སྦེ་གདམ་ཁ་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ད་མཇུག་ར་མཇུག་བསྡུ་གི་གསལ་བཤད་འདི་འབྲུག་མཉམ་རུབ་ཚོགས་པའི་གི་འདེམས་ངོའི་ཁ་ཐུག་ལས་སྐར་མ་3ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་ད་ཅི་ནཱ་རུ་འབྲུག་ཕུན་སུམ་ཚོགས་པ་གིས་གསུངམ་མས་ལགས། མི་ཚེ་གི་ཏེ་ཕྱག་ཞུ་དགོ་པ་ཅིན་ཏེ་དབང་ཚད་ཅིག་དགོ་ཟེར། ཏེ་ང་བཅས་ཀྱིས་བལྟ་བ་ཅིན་ཏེ་མི་ཚེ་གི་ཕྱག་ཞུ་ནི་གི་དོན་ལས་དབང་ཚད་འདི་མི་དགོ་ལགས། ག་ཅི་སྨོ་ཟེར་བ་ཅིན་དཔེ་ང་བཅས་ར་ཌོག་ཊར་བློ་གྲོས་འབད་བ་ཅིན་ཁོ་ལུ་དབང་ཚད་ག་ནི་ཡང་མེད་ལགས། དེ་འབད་རུང་མི་མང་ཧིང་ཟོབ་ཅིག་གི་ལུ་གསོ་བའི་གི་ཞབས་ཏོག་ཕུལ། ཁོ་ར་ཏེ་ལྷག་བསམ་རྣམ་དག་གི་ཐོག་ལས་རུང་ཕྱག་ཞུ་མི་སེར་ལུ། ཏེ་མི་ཚེ་གི་ཕྱག་ཞུ་ཞུ་གི་ཉམས་མྱོང་འདི་ཏེ་ཁོ་རྐྱངམ་ཅིག་མེན་པར་ང་ར་ལུ་ཡོད་ཟེར་ཞུ་ནི་ལགས། ཏེ་མི་ཚེ་གི་ཕྱག་ཞུ་ནི་གི་དོན་ལས་དབང་ཚད་མི་དགོ་ལགས། མི་གཅིག་ར་འབྲུག་རྒྱལ་ཁབ་ཀྱི་མི་གཅིག་ར་ང་བཅས་ཀྱིས་ཆ་རོགས་འབད་ཚུགས་རུང་དེ་ཕན་པ་ཨིན་ཟེར་ཞུ་དོ་ལགས། འོང་ལགས། ད་ང་གིས་ད་དུས་ཅི་གི་2018ཀྱི་བཙག་འཐུ་འདི་གནམ་མེད་ས་མེད་བཙག་འཐུ་སེམས་ཀྱི་ཚ་གྱང་གི་བཙག་འཐུ་སྦོམ་ཅིག་ཨིན་ཟེར་ཞུ་ནི་ལགས། ལམ་འབད་བ་ཅིན་ལམ་ཁ་བཞག་གུ་ལྷོད་ཅི་ཟེར་ཞུ་ནི་ལགས། དེ་ག་ཅི་སྦེ་སྨོ་ཟེར་བ་ཅིན་དེ་དུས་ཅི་གི་བཙག་འཐུ་འདི་བཙག་འཐུ་མེན་ལགས། དུས་ཅི་གི་བཙག་འཐུ་འདི་མི་གི་ཚ་གྱང་གི་བཙག་འཐུ་ཨིན་ལགས། མི་ཉམ་ཆུང་གི་ཚ་གྱང་གི་བཙག་འཐུ་ཨིན་ལགས། ད་དུས་ཅི་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་ཚ་གྱང་འདི་ཏེ་ནཱ་བུ་གིས་ཏེ་གཟིགས་མ་ཚུགས་པ་ཅིན་ཏེ་དུས་ཅི་གོ་སྐབས་འགྱངས་མི་ཟེར་ཞུ་ནི་ལགས། དུས་ཅི་ང་བཅས་མི་ཉམ་ཆུང་འདི་ཚུ་ཡར་དྲག་འགྱོ་ནི་གི་ཏེ་གོ་སྐབས་འགྱངས་མི་ལགས། ད་ང་བཅས་ག་ཏེ་ར་འབད་རུང་ང་བཅས་དམངས་གཙོ་གི་ལམ་ལུགས་འདི་སྒྲིང་སྒྲིང་བཟོ་དགོ་ཟེར་ར་སླབ་སྟེ་ཡོད་ལགས། དེ་ག་ཅི་སྨོ་ཟེར་བ་ཅིན་དམངས་གཙོ་གི་ལམ་ལུགས་འདི་གཞུང་དང་མི་སེར་གྱི་བར་ན་གི་ཟམ་འདི་ཨིན་ལགས། དེ་ཟམ་འདི་སྒྲིང་སྒྲིང་བཟོ་ད་པ་ཅིན་དེ་ནང་ལས་ག་ཅི་འགྱོ་རུང་འགྱོ་ཏེ་ང་བཅས་རྒྱལ་ཁབ་འདི་ཏེ་ཡར་རྒྱས་འགྱོ་འོང་ཟེར་ཞུ་ནི་ལགས། དེ་ཅིག་སྦེ་ང་བཅས་ཀྱི་སྲིད་ཚོགས་འདི་ལོག་ལོག་སྟེ་ར་གོ་སྐབས་གནང་སྟེ་གི་སྦེ་སྡོད་པ་ཅིན་ཏེ་མི་སྤར་རི་སྒང་སྒྲིང་སྒྲིང་བཟོ་ཡི་ལགས། མི་སྤར་རི་སྒང་། ད་དེ་ནཱ་ལུ་གདམ་ཁ་ཨིན་ལགས། ཟམ་འདི་སྒྲིང་སྒྲིང་བཟོ་སྟེ་གི་ནཱ་ལས་ཕར་འགྱོ་ན་ང་བཅས་ར་མི་སྤར་རི་སྒང་འདི་སྒྲིང་སྒྲིང་བཟོ་སྟེ་གི་སྦེ་ཏེ་རྒྱལ་ཁབ་ནང་ར་བལྟ་བཅུག་ན་ཏེ་ཨ་ནི་ང་བཅས་མི་སེར་ལུ་གདམ་ཁ་ཕུལ་དོ་ཟེར་ཞུ་ནི་ལགས། ད་ཉམས་མྱོང་གི་ལོ་རྒྱུས་སླབ་མས་ལགས། ཉམས་མྱོང་འདི་ང་བཅས་རྒྱལ་ཁབ་ཕྱག་ཞུ་ནི་གི་དོན་ལས་སྲིད་ཀྱི་ཉམས་མྱོང་མི་དགོ་ལགས། རྩ་བ་ག་ཅི་དགོཔ་སྨོ་ཟེར་བ་ཅིན་བསམ་པ་དང་བསམ་སྐྱེད་འདི་བཟང་དགོ། ག་ཅི་ར་འབད་རུང་ལྷག་བསམ་རྣམ་དག་གི་ཐོག་ལས་འབད་དགོ། ཐ་དམ་ཚིག་དང་ལས་རྒྱུ་འབྲས་འདི་ཁ་གོ་དགོ་ལགས། ཨ་ནི་འདི་གནམ་མེད་ས་མེད་ཁག་ཆེ་ལགས། སྲིད་ཀྱི་ཉམས་མྱོང་འདི་ཁག་མི་ཆེ་ཟེར་མནོཝ་མས་ལགས། ཉམས་མྱོང་ཉམས་མྱོང་ཟེར་སྡོད་པ་ཅིན་ད་རིས་ང་བཅས་མར་ཁྲོམ་ཁ་ལས་མར་ན་གཞོན་རྒྱགས་ཚད་ཡོད་ལགས། ཨེ་ཙི་སྦུག་ལུ་ཕའིལ་བཏེགས་སྦེ་ཉམས་མྱོང་མེད་པར་ལཱ་མེད་པར་ཨ་ནི་སྦེ་སྡོད་མི་སྟོང་བརྒྱ་དང་སྟོང་ཕྲག་སྟོང་ཕྲག་སྦེ་ཡོད་ཟེར་ཞུ་ནི་ལགས། ད་དུས་ཅི་ང་བཅས་ཉམས་མྱོང་ཨིན་ཟེར་སྡོད་པ་ཅིན་ཨ་མི་ན་གཞོན་འདི་ཚུ་དེ་ལས་ཏེ་དེ་སྦེ་ར་ལུས་འོང་ཟེར་ཞུ་ནི་ལགས། དེ་ལས་ཏེ་ང་བཅས་ར་ཡོདཔ་དང་མེད་པའི་གི་བར་ན་ཏེ་ས་དང་གནམ་གྱི་ཁྱད་པར་འདི་ཏེ་ཨ་ནི་ནང་ལུ་ཐོན་འོང་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་དུས་ཅི་ང་བཅས་ཉམ་ཆུང་འདི་ཡར་འཐུ་ནི་ཟེར། ཉམ་ཆུང་འདི་སྒྲིང་སྒྲིང་བཟོ་ནི་ཟེར། འབྲུག་རྒྱལ་ཁབ་ཀྱི་མི་ཚེ་འདི་སྒྲིང་སྒྲིང་བཟོ་ནི་ཡར་དྲག་བཏང་ནི་ཟེར་བ་ཅིན་ཏེ་དུས་ཅི་སྨོན་ལམ་འདི་ཏེ་ང་བཅས་འབྲུག་མཉམ་རུབ་ཚོགས་པ་ལུ་བཏབ་གནང་ཟེར། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་ཏེ་མོ་ནི་ཤ་རའི་ཁ་ཐུག་ལས་ཏེ་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་ཏེ་ནཱ་ལས་གསུང་ནི་ཅིག་ཨ་ནི་འདི་ཚུ་ལེགས་ཤོམ་སྦེ་ར་གསུང་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་ནི། ད་འདི་དང་གཅིག་ཁར་ལུ་ང་བཅས་ར་ནཱ་ཏེ་ད་རིས་བྱང་ཐིམ་ཕུག་གི་ཏེ་འདེམས་ཁོངས་ཀྱི་ཏེ་མི་མང་རྩེད་འགྲན་གྱི་ཏེ་ལས་རིམ་འདི་དེ་ཅིག་སྦེ་ཏེ་མཇུག་བསྡུཝ་ཨིན་ཟེར་ཞུ་ནི། ཏེ་ལས་རིམ་འདི་མཇུག་བསྡུཝ་དང་འབྲེལ་ཏེ་གིས་སྦེ་ཏེ་ད་རིས་ང་བཅས་ནཱ་ད་སྐུ་མགྲོན་གཙོ་བོ་སྦེ་བྱོན་གནང་མི་ཏེ་རྫོང་བདག་གིས་གཙོས་པའི་གི་ཏེ་རྫོང་རབ་དེ་བཟུམ་སྦེ་ང་བཅས་ར་ཁྲིམས་སྲུང་གི་འགོ་དཔོན་དང་དེ་ལས་ནཱ་བཙག་འཐུ་ནང་ལུ་བཅའ་མར་གཏོགས་མི་གི་ཏེ་ངོས་ལེན་འགོ་དཔོན་དང་ཏེ་རྒྱལ་ཡོངས་ཀྱི་ལྟ་རྟོག་པ་བཙག་འཐུ་འགོ་དཔོན་དང་དེ་བཟུམ་སྦེ་ཏེ་གཞན་མི་ང་བཅས་བཙག་འཐུ་གི་འགོ་དཔོན་གཞན་མི་ཚུ་ག་ར་གིས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ནང་དོན་ཉིད་ལས་ང་བཅས་ར་འདེམས་ངོ་གཉིས་ཀྱི་རྒྱབ་སྐྱོར་པ་ཚུ་གིས་ཏེ་ནཱ་བྱོན་ཏེ་གིས་སྦེ་ཏེ་ང་གིས་ནཱ་ལས་ཞུ་བ་འབདཝ་བཞིན་དུ་སྦེ་ཏེ་ད་རིས་ཀྱི་ང་བཅས་ར་གི་སྒྲིག་གཞི་དང་འཁྲིལ་ཏེ་གིས་སྦེ་ཏེ་མར་ལས་ཏེ་ལེགས་ཤོམ་སྦེ་ར་ཏེ་ང་བཅས་ནཱ་འདེམས་ངོ་གཉིས་ཀྱི་གསུང་བཤད་འདི་ཚུ་ཉན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ང་རའི་ཁ་ཐུག་ལས་ད་དྲན་གསོ་ཞུ་དགོཔ་ཅིག་ག་ཅི་ཡོད་ཟེར་བ་ཅིན་ད་ཧ་ལམ་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ལས་རིམ་ཕུལ་ནི་གི་དུས་ཚོད་འདི་རྫོགས་སུ་རྫོགས་སུ་ཚང་ཚང་སུ་སྦེ་འགྱོ་དོ། ཨ་ནི་འབདཝ་ད་ལུ་ད་ང་བཅས་ནངས་པ་གི་ལས་རིམ་འདི་གཞན་ང་བཅས་ཨ་རྟག་ར་ཏེ་ལས་རིམ་ཁག་གསུམ་གསུམ་སྦེ་ཕུལ་ཡི། ཏེ་ནངས་པ་ལས་རིམ་ཁག་གཉིས་ར་ཨིན་ལགས། ཁག་གཉིས་འདི་ང་བཅས་ར་ཚོགས་པའི་གི་གཙོ་འཛིན་གཉིས་ཀྱི་ལས་རིམ་འདི་ཨིན། ཏེ་ཧེ་མ་གི་འདི་ནང་ལུ་ང་བཅས་ཏེ་གཞན་ཆུ་ཚོད་5་ལས་ཕུལཝ་ཨིན། ཏེ་འདི་ནངས་པ་ཆུ་ཚོད་5་ལས་སྦེ་མེན་པར་འབད་ཞིན་ན་ཆུ་ཚོད་6་ལས་སྦེ་འགོ་བཙུགས་ཏེ་གིས་སྦེ་ལས་རིམ་འདི་དེ་སྦེ་ཕུལ་ནི། ཏེ་ཆུ་ཚོད་6་གི་ལས་རིམ་འདི་ནངས་པ་ཆོས་འཁོར་ཏང་འདེམས་ཁོངས་ཀྱི་ཨིན་ཟེར་ཞུ་ནི། ཏེ་ཆུ་ཚོད་7་གྱི་ལས་རིམ་འདི་ཏེ་ནངས་པ་ང་བཅས་ར་ནཱ་གི་ཏེ་ལྷོ་ཐིམ་ཕུག་གི་འདེམས་ཁོངས་ཀྱི་ཏེ་མི་མང་རྩེད་འགྲན་གྱི་ལས་རིམ་འདི་ནང་ལས་མར་ཕུལ་འོང་ཟེར་ཞུ་ནི། ད་ད་རེས་ང་བཅས་ནཱ་ལས་རིམ་ཕུལ་སའི་གི་ས་གོ་འདི་བཟུམ་ཅིག་འབད་བ་ཅིན་ཏེ་དབྱངས་ཅན་ཕུག་གི་ཏེ་ང་བཅས་སྤྲོ་སྟོན་ཁང་ནང་ལས་སྦེ་དེ་སྦེ་ཕུལ་དོ། ད་འདི་ནང་ལུ་ཏེ་དབྱངས་ཅན་ཕུག་སློབ་གྲྭ་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་གནང་། དེ་བཟུམ་སྦེ་ཏེ་གཞན་དང་གཞན་ཡང་ང་བཅས་ར་ད་འདི་ནང་ལུ་འབྲེལ་བ་ཡོད་མི་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་མི་ཚུ་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་གི་བཀའ་དྲིན་ག་འདི་ཚུ་ཞུ་དགོཔ་ལེ་ཤ་ཡོད། ད་འདི་ཚུ་ག་ར་ཏེ་ནངས་པ་ང་བཅས་ལས་རིམ་མཇུག་བསྡུཝ་དང་འབྲེལ་ཏེ་གིས་སྦེ་ཏེ་ནཱ་ལས་མར་ང་གིས་འཕྲོ་མཐུད་དེ་སྦེ་ཞུ་གེ། ད་དང་པ་ར་ད་ད་ཅི་ང་གིས་ནཱ་ཞུ་བ་འབདཝ་བཞིན་དུ་སྦེ་ད་ནཱ་གི་ཁ་ཐུག་ལས་ད་ང་བཅས་ར་ང་གིས་ཞུ་མི་འདི་ཚུ་ལེགས་ཤོམ་སྦེ་གསན་ཏེ་གིས་སྦེ་ཏེ་འདེམས་ངོ་གཉིས་ལུ་རྒྱབ་སྐྱོར་གནང་ཡི། འདེམས་ངོ་གཉིས་ཀྱི་ཁ་ཐུག་ལས་ཏེ་ནཱ་ལས་མར་གསུང་བཤད་འདི་ཚུ་གསལ་བཤད་འདི་ཚུ་མ་བཏུབ་བཏུབ་སྦེ་གནང་མི་འདི་ལུ་ང་བཅས་ར་ག་ར་གི་ཁ་ཐུག་ལས་ཏེ་བཀའ་དྲིན་ལེགས་སོ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ལགས་སོ། ད་འདི་དང་གཅིག་ཁར་ལུ་ད་མཇུག་ར་ད་ང་རའི་ཁ་ཐུག་ལས་ཞུ་ནི་ར་ཟེར་རུང་ད་ང་གིས་ལོག་ལོག་སྟེ་ར་ཞུ་དོ། ད་ང་བཅས་ལས་རིམ་འདི་མཇུག་བསྡུ་ས་ཅིག་འགྱོ་ལས་བརྟེན་ཏེ་གིས་སྦེ་ད་ལས་རིམ་མཇུག་བསྡུཝ་ད་ལུ་ད་ང་བཅས་ར་རྒྱང་མཐོང་གཟིགས་མི་འབད་རུང་འདྲ་རྒྱང་བསྒྲགས་སྙན་གསན་མི་འབད་རུང་འདྲ་དེ་བཟུམ་སྦེ་ང་བཅས་ར་འབྲུག་པའི་མི་སེར་ག་ར་ལུ་ཏེ་འགན་ཁུར་འདི་གཅིག་ར་ཨིན་ཟེར་ཞུ་ནི། ནངས་པ་གནངས་ཚེ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ཚོགས་རྒྱན་བཙུགས་ནི་གི་ཉིནམ་འདི་འགོ་བཙུགས་པས་ལགས། ཨ་ནི་འབདཝ་ད་ལུ་ཏེ་འགྲེམས་ཐོག་ཚོགས་རྒྱན་བཏང་མི་ཚུ་གིས་བཏང་ས་ཚང་ནངས་པ་གནངས་ཚེ་ང་བཅས་ར་ལྷན་ཐབས་ཀྱི་ཚོགས་རྒྱན་འདི་ཚུ་ཡང་ཏེ་དུས་ཚོད་ཁར་ལུ་བྱོན་ཏེ་གིས་སྦེ་ཉིནམ་གསུམ་གྱི་རིང་ལུ་ཏེ་བཙག་འཐུ་ལྷན་ཚོགས་ཁ་ཐུག་ལས་དུས་ཚོད་འདི་ཚུ་དེ་སྦེ་གནང་བཞག་ནུག། འདི་ནང་ལུ་ག་ར་གིས་བྱོན་གནང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རིས་ཀྱི་ལས་རིམ་གཟིགས་གནང་མི་ག་ར་ལུ་ཏེ་ད་རུང་ར་ཚར་གཅིག་ང་རའི་ཁ་ཐུག་ལས་ཏེ་ཧིང་དྭངས་མའི་གི་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ་ལགས། ལགས་སོ། ཏེ་ངོ་གཉིས་ལུ་བཀྲ་ཤིས་བདེ་ལེགས།